ལགས། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གི་ཏེ་ད་རེས་ནངས་པ་ང་བཅས་ར་འབྲུག་མི་ཡོངས་ཀྱིས་ཏེ་ལས་རིམ་འདི་གཟིགས་ཏེ་གི་བཞུགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབདཝ་ད་ལུ་ཏེ་མི་སྡེ་མཉམ་འབྲེལ་གྱི་འགན་ཁུར་ཅིག་ཡོདཔ་ད་ལུ་ད་ང་བཅས་ཀྱིས་ག་ར་ཁྲོམ་སྡེ་དང་ཏེ་རྒྱལ་ས་ལྟེ་བ་གི་གནས་སྟངས་རྐྱངམ་ཅིག་མི་མང་ལུ་ཞུ་སྟེ་འབད་མི་བཏུབ་པས་མནོ་སྟེ་གི་སྦེ་ཏེ་ང་བཅས་ཀྱི་རྒེད་འོག་གི་གོང་འཕེལ་གྱི་བསྐྱར་ཞིབ་ལས་རིམ་བཟུམ་ཅིག་སྦེ་ཏེ་ང་བཅས་ཀྱིས་ས་གནས་ཁར་འགྱོ་ཞིནམ་ལས་དེ་ནང་གི་གནས་སྟངས་དེ་ནང་གི་ཏེ་བྱ་སྒོ་རིམ་པ་གོང་འཕེལ་གྱི་ལས་སྣ་ཚུ་ག་དེ་སྦེ་འགྱུར་བཅོས་འགྱོ་དོ་ག་གི་སྐོར་ལས་ཏེ་ང་བཅས་མི་མང་ལུ་ལས་རིམ་ཕུལ་ནི་འགོ་བཙུགས་ཏེ་གི་སྦེ་ཡོད་ཞུ་ནི་ལགས། ད་ད་རེས་ཀྱི་ཐད་ཁར་འབད་བ་ཅིན་ད་ང་ར་གིས་འབད་བ་ཅིན་ཏེ་པདྨ་དགའ་ཚལ་རྫོང་ཁག་ཏེ་ནཱ་གདུང་སྨད་རྒེད་འོག་ནང་ལུ་ལྷོད་དེ་གི་སྦེ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་མི་སེར་ཡོངས་ལུ་ཏེ་གདུང་སྨད་ཀྱི་རྒེད་འོག་གི་ནང་ལུ་ཏེ་སྤྱི་འོག་འདི་ཚུ་ནང་ལས་ཕར་གཡུས་སྒོ་འདི་ཚུ་ནང་ལས་ཕར་ད་གོང་འཕེལ་གྱི་ལས་སྣ་མི་སེར་གྱི་མི་འཚོ་སྐྱོང་མི་སེར་གྱི་གནས་སྟངས་འདི་ཚུ་འགྱུར་བ་ག་དེ་སྦེ་འགྱོ་ཡོདཔ་ད་འདི་ཚུ་ད་ང་བཅས་ཀྱིས་ནཱ་དྲི་ལན་འབད་དེ་གི་སྦེ་ཏེ་མི་མང་ལུ་དེ་སྦེ་ཕུལ་གེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་ར་གིས་ཞུ་བ་འབདཝ་བཞིན་དུ་ཏེ་དང་པ་ར་ནཱ་ང་ར་གི་གཡས་ཁ་ཐུག་ལས་ངོ་སྤྲོད་ཞུ་འདྲཝ་ཅིག་འབད་བ་ཅིན་ཏེ་གདུང་སྨད་རྒེད་འོག་གི་ཏེ་ཁྲི་འཛིན་ཏེ་ཨོ་རྒྱན་ཚེ་རིང་ནཱ་བྱོན་ཏེ་གི་སྦེ་ཡོད་ཞུ་ནི་ལགས། ཏེ་འདི་གི་གཡས་ཁ་ཐུག་ལུ་འབད་བ་ཅིན་ཏེ་ནཱ་རྒེད་འོག་གི་དམངས་མི་མཐར་ཕྱིན། ཏེ་འདི་གི་གཡས་ཁ་ཐུག་ལུ་འབད་བ་ཅིན་ཏེ་ཁག་ཆེ་བ་ཅིག་རྒེད་འོག་བདག་སྐྱོང་ཨིན་པས། ཏེ་རྒེད་འོག་བདག་སྐྱོང་འགོ་དཔོན་བསོད་ནམས་རྡོ་རྗེ། ཏེ་འདི་གི་ཏེ་གཡས་ཁ་ཐུག་ལུ་འབད་བ་ཅིན་ཁག་ཆེ་བ་ཅིག་ང་བཅས་གཡུས་སྒོ་ནང་ལས་ཕར་མང་ཤོས་ཅིག་སོ་ནམ་དང་འབྲེལ་བའི་གི་ལས་སྣ་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ནཱ་གི་ཏེ་རྒེད་འོག་གི་ཏེ་སོ་ནམ་རྒྱ་སྐྱེད་འགོ་དཔོན་ཏེ་པདྨ་ཚེ་དབང་དང་བཞི་བྱོན་གནང་སྟེ་སྦེ་བཀའ་དྲིན་ཆེ་ཞུ་ནི་ལགས། དེ་ལས་འདི་དང་རིགས་བསྒྲེས་ཏེ་གི་སྦེ་ནཱ་ཏེ་རོགས་སྤྱི་འོག་གི་ཚོགས་པ་དེ་ལས་ནཱ་རྒེད་འོག་ནང་ལས་ཕར་གྱི་ཏེ་ཞི་གཡོགཔ་ཕྱག་ཞུ་མི་ཏེ་འདི་ནང་གི་འགོ་ཤེས་ངེས་ཤེས་ལེ་ཤ་ཅིག་ར་ནཱ་བྱོན་ཏེ་གི་སྦེ་ཏེ་ནཱ་ཚུ་གི་ཁ་ཐུག་ལས་ལགས། ནཱ་བཞུགས་མི་ཚུ་གིས་ག་ཨིནམ་འདི་ཨིན་པས་ཟེར་མནོ་སྟེ་གི་ཐུགས་བཞེད་མ་གནང་འབད་ཞིན་ན་རང་གི་ཐུགས་ཀྱི་དོགས་པ་ཏེ་རང་གི་བསམ་འཆར་བཀོད་ནི་འབད་བ་ཅིན་འདི་ཚུ་གོ་སྐབས་ཕུལ་གེ། ཏེ་ད་མ་འདི་ཚུ་ནང་ལས་གོ་སྐབས་ལེན་ཏེ་གི་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། ལགས། ད་དང་པ་ར་ཁྲི་འཛིན་ད་ག་ཏེ་དེ་སྦེ་ར་ཞུ་དོ་ལགས། དང་པ་འདི་ར་ད་པདྨ་དགའ་ཚལ་རྫོང་ཁག་གདུང་སྨད་རྒེད་འོག་འདི་ནང་ལུ་སྤྱིར་བཏང་གི་ད་ང་བཅས་འབྲུག་མི་གིས་ལ་ལུ་གིས་མཁྱེན་དོ་ལ་ལུ་མི་མཁྱེན་དོ་ལགས། ཨ་ནི་འབདཝ་ད་ལུ་ནཱ་གི་གནས་སྟངས་དང་པ་ར་ད་ནཱ་གི་ཁྱིམ་གུང་འབད་རུང་འདྲ་མི་རློབས་འབད་རུང་འདྲ་ཏེ་འདི་ཚུ་གི་སྤྱིར་བཏང་གི་ད་གནས་ཚུལ་བཟུམ་ཅིག་སྦེ་ལགས་མི་མང་ལུ། ང་བཅས་གདུང་སྨད་རྒེད་འོག་འདི་རྫོང་ཁག་ལྟེ་བ་འདི་ནང་ལས་ང་བཅས་ཀྱི་ཀི་ལོ་མི་ཊར་རྒྱ་ཚད་འབད་བ་ཅིན་63ཡོད་ཟེར་ཞུ་ནི་ལགས། ང་བཅས་གདུང་སྨད་རྒེད་འོག་འདི་ཧེ་མ་འབད་བ་ཅིན་མཐའ་ཟུར་གྱི་རྒེད་འོག་ཅིག་སྦེ་སྡོད་ནུག་ཟེར་ཞུ་ནི་ལགས། ད་རེས་ནངས་པ་འབད་བ་ཅིན་ང་བཅས་གདུང་སྨད་རྒེད་འོག་འདི་ཏེ་ངང་ལམ་རྒྱལ་པོ་ཤིང་འདི་གི་གཞུང་ལམ་གྱིས་ཕོག་སྟེ་གི་སྦེ་ང་བཅས་མི་སེར་འདི་ཚུ་ག་ར་སྟབས་བདེ་ཏོག་ཏོ་སྦེ་ར་ཡོད་ཟེར་ཞུ་ནི་ལགས། དེ་ལས་ང་བཅས་གདུང་སྨད་རྒེད་འོག་ནང་འབད་བ་ཅིན་ཁྱིམ་གུང་པ་འབད་བ་ཅིན་377ཡོད་ཟེར་ཞུ་ནི་ལགས། ད་མི་རློབས་འབད་བ་ཅིན་2000ལྷག་ཙམ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་གདུང་སྨད་རྒེད་འོག་འདི་ནང་སློབ་གྲྭ་འབད་བ་ཅིན་སློབ་གྲྭ་ཆུང་བ་གཉིས་ཡོད་ཟེར་ཞུ་ནི་ལགས། གདུང་སྨད་སློབ་གྲྭ་ཆུང་བ་དང་དེ་ལས་མི་ཀུ་རི་སློབ་གྲྭ་ཆུང་བ་གཉིས་ཡོད་ཟེར་ཞུ་ནི་ལགས། དེ་ལས་གསོ་བ་འབད་བ་ཅིན་གསོ་བ་གི་གཞི་རྟེན་སྨན་ཁང་སྡེ་རིམ་ཆུང་བ་གཉིས་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་སབ་པོསཊ་དེ་ལས་ང་བཅས་ཀྱིས་འབདཝ་ད་གསུམ་ཡོད་ཟེར་ཞུ་ནི་ལགས། ད་ང་བཅས་གདུང་སྨད་རྒེད་འོག་བཟུམ་ཅིག་འབད་བ་ཅིན་ག་ར་སྟབས་བདེ་ཏོག་ཏོ་སྦེ་ར་ད་རེས་ནངས་པ་འདི་དེ་སྦེ་ར་ཡོད་ཟེར་ཞུ་ནི་ལགས། ཤེས་རིག་ལས་འབད་དེ་ར་འབད་རུང་འདྲ་དེ་ལས་གསོ་བ་འབད་དེ་ར་འབད་རུང་འདྲ་སྒོ་ནོར་ག་ར་ང་བཅས་མ་ཚང་ཚངམ་སྦེ་ད་ག་ར་ང་བཅས་ནཱ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱི་གདུང་སྨད་རྒེད་འོག་འདི་ད་མཐའ་ཟུར་གྱི་རྒེད་འོག་ཅིག་ཨིན། ཨིན་དེ་ར་འབད་རུང་མི་རློབས་ལས་བཅད་དེ་ར་འབད་རུང་གནམ་མེད་ས་མེད་གམ་མེད། ཨིན་དེ་ར་འབད་རུང་ང་བཅས་ཀྱི་རྒེད་འོག་འདི་ད་སྤྱི་འོག་འདི་ཚུ་ག་ར་ཁ་གཏོགས་ཏེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་ས་གི་རྒྱ་ཚད་འབད་བ་ཅིན་ང་བཅས་པདྨ་དགའ་ཚལ་ནང་བཟུམ་ཅིག་འབད་བ་ཅིན་ང་བཅས་མི་རློབས་ལས་འབད་བ་ཅིན་ཨང་བཞི་པ་ནང་ཚུད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱི་ད་གདུང་སྨད་རྒེད་འོག་ནང་འབད་བ་ཅིན་གཞན་ཏེ་གོང་འཕེལ་གྱི་ལཱ་འདི་ཚུ་འདི་ད་མ་ནཱ་གི་དྲི་བ་དང་འཁྲིལ་ཏེ་སྦེ་ང་གིས་དེ་སྦེ་ལན་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཁྲི་འཛིན་གྱི་ཁ་ཐུག་ལས་ཏེ་ནཱ་རྒེད་འོག་གི་གནས་སྟངས་ཀྱི་སྐོར་ལས་ཏེ་བརྡ་དོན་དང་གནས་ཚུལ་བཟུམ་ཅིག་སྦེ་ཏེ་འབྲུག་མི་ཡོངས་ལུ་མ་བཏུབ་བཏུབ་སྦེ་ར་ཞུ་གནང་ཡི། ད་བཀའ་དྲིན་ཆེ། ད་དེ་བཟུམ་སྦེ་ར་དམངས་མི་ལགས། ད་ད་ལྟོ་ནཱ་ཁྲི་འཛིན་གྱིས་འབད་བ་ཅིན་ད་ག་ར་མ་གཞི་གི་མཐའ་ཟུར་གྱི་ཏེ་ད་ས་གནས་ཟེར་རུང་མཐའ་ཟུར་གྱི་རྒེད་འོག་ཅིག་ཨིན་ཟེར། ཨིན་དེ་ག་ར་འབད་རུང་ད་གོང་འཕེལ་གྱི་ཐད་ལས་འབད་རུང་ཏེ་ནཱ་མཐུན་རྐྱེན་གྱི་ཐད་ཁར་འབད་རུང་ཏེ་འགོ་དཔོན་གྱི་ཚུ་གི་སྐོར་ལས་ཏེ་འབད་རུང་ག་ར་མ་བཏུབ་བཏུབ་སྦེ་ཡོད་ཟེར་བའི་སྒང་ལས་ད་ད་ལས་ཕར་འདི་ད་ང་བཅས་ནཱ་ལུ་ཏེ་གཞན་དགོཔ་བཅའ་དགོཔ་ཡང་མེད། ད་འདི་གིས་ར་འཐུས་ཟེར་བའི་གི་ལོ་རྒྱུས་བཟུམ་ཅིག་ད་མ་ང་གིས་འདི་ད་གོ་བ་དེ་སྦེ་ལེན་དོ། དེ་སྦེ་ཨིན་ན་ལགས་དམངས་མི་ལགས། མ་གཞི་ང་བཅས་ཀྱིས་ཧེ་མ་འབད་ཚེ་ཏེ་ནཱ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཏེ་རྒེད་འོག་འདི་མཐའ་ཟུར་ར་ཨིན་ཟེར་ཞུ་དོ་ལགས། ཏེ་ད་དེ་སྦེ་ཞུ་དགོ་མི་འདི་ལགས་ཧེ་མ་འདི་ག་རི་ལམ་མེད། དེ་ལས་གཞན་གློག་མེ་ཟེར་མེད། ཏེ་ག་ནི་ཡང་མེད་ལགས། ཏེ་ཨིན་རུང་ད་འགྱུར་བ་འདི་ཏེ་དམངས་གཙོ་རིང་ལུགས་དབུ་བརྙེས་ཞིནམ་ལས་ཚུར་ལགས། དེ་ལས་ཏེ་གཞུང་གིས་སྦེ་ང་བཅས་ལུ་ག་རི་ལམ་གནང་ས་ལས་གནང་། དེ་ལས་ང་བཅས་ཀྱི་ཨི་ལེག་ཊི་སི་ཊི་སླབ་མས་སྨོ་ལགས། གློག་མེ། ཨ་ནི་གནང་མི་ཚུ་གནང་། དེ་ལས་ག་ར་ང་བཅས་ལུ་ནང་ཞིནམ་ལས་འདི་ང་བཅས་ཀྱི་རྒེད་འོག་འདི་ད་མཐའ་ཟུར་ཧེ་མ་མཐའ་ཟུར་འབད་དེ་འབད་ས་ཅིག་རུང་ར་ཏེ་ད་དུས་ཅི་ད་ལྟོ་གི་གནས་སྟངས་ནང་འབད་བ་ཅིན་འདི་ཏེ་གོང་འཕེལ་འགྱོ་འགྱོཝ་གི་ཏེ་རྒེད་འོག་ཅིག་ཨིན་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ལགས་ང་བཅས་ཀྱིས་དེ་སྦེ་ཞུ་དགོ་མི་འདི་ང་བཅས་ནཱ་ལུ་གཏམ་འདི་ག་དེ་སྦེ་འབད་ཡི་ཟེར་སླབ་པ་ཅིན་ལགས་ང་བཅས་འགོ་དཔོན་ཚུ་ཡོད་ཟེར་མི་ཞུ་དགོ་མི་འདི་ཁྲི་འཛིན་གྱིས་དེ་སྦེ་གསུང་མི་འདི་ལགས། ཏེ་ང་བཅས་ག་ར་གིས་ཏེ་ཡར་ལས་གནངམ་བཞིན་དུ་རྒེད་འོག་ནང་ལུ་ཕྱག་ལཱ་ཏེ་མ་བཏུབ་བཏུབ་སྦེ་མཛད་སྦེ་མཛད་པ་དང་མཛད་བཞིན་དུ་ཡོད་ལགས། ཏེ་དེ་འབད་ནི་འདི་གིས་ང་བཅས་ཀྱི་ནཱ་རྒེད་འོག་ནང་འདི་ཏེ་ད་ལྟོ་འདི་གོང་འཕེལ་གྱི་གྲལ་ཁར་ཚུད་དེ་ཡོད་ཟེར་ཞུ་ནི་ལགས། ལགས། ད་ཁྲི་འཛིན་ད་ཅིག་པ་ང་བདག་སྐྱོང་དང་སོ་ནམ་ལུ་མ་ཞུ་ཧེ་མ། ད་ལྟོ་དམངས་མི་གིས་འབད་བ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་2008ལས་ད་དམངས་གཙོ་གི་གཞུང་འདི་གཞི་བཙུགས་འབད་ལས་རྐྱངམ་ཅིག་མི་སེར་ལུ་འདི་སྐྱིད་སྡུག་ཐོབ་ཐོབ་བཟུམ་སྦེ། ཏེ་མཐུན་རྐྱེན་འདི་ཚུ་ཡང་དེ་ལས་རྐྱངམ་ཅིག་ཐོབ་ཐོབ་བཟུམ་སྦེ། དེ་གི་ཧེ་མ་འདི་འབྲུག་རྒྱལ་ཁབ་ནང་ལུ་ནཱ་གི་རྒེད་འོག་འདི་ཏེ་འབྲུག་རྒྱལ་ཁབ་ཀྱི་རྒེད་འོག་ཡང་མེནམ་བཟུམ་སྦེ་མི་སེར་མེནམ་བཟུམ་སྦེ་གི་ད་ང་གིས་འདི་གོ་བ་དེ་སྦེ་ལེན་དོ་ལགས། ཧེ་མ་འདི་མ་པ་ར་ད་ནཱ་ལུ་མཐུན་རྐྱེན་འབད་རུང་ཏེ་ཞབས་ཏོག་འབད་རུང་ག་ནི་ཡང་རྒྱབ་སྐྱོར་མ་ཐོབ་ཨིན་ན་དེ་ལགས། ད་དེ་སྦེ་འདི་མེན་ཟེར་ཞུ་ནི་ལགས། ད་མ་གཞི་ད་ཧེ་མ་ང་བཅས་སློབ་ཕྲུག་སྦེ་སྡོད་པའི་སྒང་ལས་ར་ད་གཞུང་ཞབས་ཀྱི་ཁ་ཐུག་ལས་ད་སྐྱིད་སྡུག་འདི་གནང་གནང་ས་ར་འདུག་ཟེར་ཞུ་ནི་ལགས། དེ་གནང་དེ་ཉིད་ལས་ང་བཅས་དམངས་གཙོ་གི་རིང་ལུགས་དབུ་བརྙེས་ཞིནམ་ལས་གོང་འཕེལ་གྱི་ལཱ་འདི་ཚུ་འབདན་ད་ཐོགས་རྒྱག་མེད་པར་འགྱོ་མི་འདི་གཅིག་འདི་དམངས་གཙོ་གི་རིང་ལུགས་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། མགྱོགས་སུ་སྦེ་འགྱོ་མི་འདི་དམངས་གཙོ་གི་རིང་ལུགས་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། དེ་འབད་ནི་དེ་གིས་དམངས་གཙོ་གི་རིང་ལུགས་འདི་ད་ང་བཅས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་འདི་ཏེ་ང་བཅས་མི་སེར་གྱིས་ད་ལྟོ་གི་གནས་སྟངས་ནང་འབད་བ་ཅིན་ཐུགས་ཀྱི་དགོངས་གཏེར་ག་དེ་སྦེ་ཨིན་ན་ད་ལྟོ་ང་བཅས་ཀྱིས་ཤེས་ཚུགས་པས་ཟེར་ཞུ་ནི་ཨིན་ལགས། ད་ཤེས་ཚུགས་པས་ཟེར་ཞུ་མི་འདི་ད་གོང་འཕེལ་གྱི་ལཱ་འདི་ཚུ་ཐེམ་ཐེ་ཁ་ལས་ཕར་ད་ང་བཅས་མི་སེར་ལུ་དགོ་གལ་ག་ཅི་དགོཔ་ཅིག་ཐོབ་ཚུགས་མི་འདི་ལུ་ང་བཅས་ཀྱིས་ཧིང་དྭངས་པའི་དཀྱིལ་ལས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ལུ་བཀའ་དྲིན་ཤིན་ཏུ་ཆེ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ང་བཅས་མི་སེར་ཚུ་ཧེ་མ་སྐྱིད་སྡུག་མ་ཐོབ་མེན་པས་ཟེར་ཞུ་ནི་ལགས། ཐོབ་སྟེ་ར་སྡོད་ནུག་ཟེར་ཞུ་ནི་ཨིན། དེ་བ་ལྷགཔ་སྦེ་ད་རེས་ནངས་པ་དམངས་གཙོ་གི་རིང་ལུགས་དབུ་བརྙེས་ཞིནམ་ལས་ཚུར་གོང་འཕེལ་གྱི་ལཱ་ཟེར་བའི་སྒང་ལས་གཅིག་འདི་ང་བཅས་ཀྱི་མི་སེར་ལུ་དགོ་གལ་འདི་ག་རི་ལམ་འདི་ཨིན་པས་ཟེར་ཞུ་ནི་ལགས། དང་པ་གཅིག། གཉིས་པ་གཅིག་འདི་ང་བཅས་ཀྱི་དགོ་གལ་ཁག་ཆེ་ཤོས་འདི་གློག་མེ་འདི་ཨིན་པས་ཟེར་ཞུ་ནི་ལགས། གསུམ་པ་ཟེརཝ་ད་འཐུང་ཆུ་འདི་ཨིན་པས་ཟེར་ཞུ་ནི་ལགས། འདི་གསུམ་ཡོད་པ་ཅིན་ང་བཅས་མི་སེར་ཚུ་གཞན་དགོཔ་ག་ནི་ཡང་མ་མཇལ་ཟེར་ཞུ་ནི་ལགས། ང་བཅས་ཀྱི་མི་ཚེ་འདི་ཡར་འགྱོ་ནི་ན་མར་འགྱོ་ནི་ད་འདི་ད་མི་སེར་གྱི་ལག་པར་ཨིན་པས་ཟེར་ཞུ་ནི་ལགས། གཞུང་གིས་གནང་མི་འདི་ད་ང་བཅས་ཀྱི་ཁག་ཆེ་ཤོས་འདི་ར་ག་རི་ལམ་གློག་མེ་ཆུ་འདི་ཚུ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་གཞན་དང་གཞན་འདི་ཚུ་འདི་ངམ་ངམ་ཤུགས་ཀྱིས་སྦེ་ར་གོང་འཕེལ་འགྱོཝ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་དམངས་གཙོ་གི་རིང་ལུགས་འདི་གནམ་མེད་ས་མེད་ཁག་ཆེཝ་བཟུམ་ཅིག་སྦེ་ར་མཇལ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཏེ་ད་མ་འདི་ང་འཕྲོ་མཐུད་དེ་ར་ལོག་ཞུ་གེ་ལགས། ད་འདི་ཏེ་མཐུན་རྐྱེན་འདི་ཚུ་གི་སྐོར་ལས། ལགས་སོ་ལགས། བདག་སྐྱོང་ལུ་ལགས་ད་ཅི་ད་རྒེད་འོག་ནང་ལས་ཕར་འདི་ནང་ལུ་འགོ་དཔོན་འབད་རུང་ད་ཁྲི་འཛིན་དང་ཁྲི་འཛིན་འོགམ་ལས་བཙུགས་ཏེ་ཚོགས་པ་ཚུ་འབད་རུང་མི་གྱངས་ཁ་ཆོདཔ་ཅིག་མིན་འདུག། འདི་ནང་ལུ་བདག་སྐྱོང་འགོ་དཔོན་ཅིག་དགོཔ་འདུག་ག་ཟེར་ལགས། དེ་མེནམ་འདྲཝ་ཅིག་འབད་བ་ཅིན་བདག་སྐྱོང་འགོ་གི་ནང་ལུ་ཡིག་ཚང་གི་བདག་སྐྱོང་འབད་དེ་ལྷག་སྟེ་གི་སྦེ་བདག་སྐྱོང་འགོ་དཔོན་གྱི་ཆ་རྐྱེན་འདི་ག་ཅི་བཞེས་ཏེ་གི་སྦེ་ཕྱག་ལཱ་འདི་ག་ཅི་གནང་སྟེ་གི་སྦེ་མི་སེར་ལུ་ཞབས་ཏོག་ཞུ་དོ་ག་ཟེར་མི་ཅིག་ལགས། མ་གཞི་ང་བཅས་རྒེད་འོག་འདི་ནང་ལུ་ད་བདག་སྐྱོང་འགོ་དཔོན་སྦེ་གཞུང་གིས་བསྐོ་བཞག་གནང་སྟེ་གི་སྦེ་ད་མི་སེར་རྒཔོ་དང་དེ་ལས་དམངས་མི་ཏེ་ཚོགས་པ་དང་གཅིག་ཁར་ལུ་ད་ལཱ་འབད་དེ་གི་སྦེ་ད་ལོ་འབད་བ་ཅིན་བདག་སྐྱོང་འགོ་དཔོན་གཞི་བཙུགས་འབད་དེ་གི་སྦེ་ལོ་འབད་བ་ཅིན་ཧ་ལམ་14དེ་ཅིག་འགྱོ་ཡི་ཟེར་ཞུ་ནི་ལགས། ད་འདི་ནང་ལུ་རྒེད་འོག་འདི་ནང་ལུ་གཙོ་བོ་ལགས་ང་བཅས་མི་སེར་འདི་མཐའ་ཟུར་གྱི་མི་སེར་རྒེད་འོག་ནང་ལས་ཕར་ཡོད་ནི་འདི་གིས་ལགས། ད་ང་བཅས་ར་རྒྱལ་ཁབ་འདི་ནང་ལུ་ཡར་རྒྱས་འགྱོ་མི་སེར་གྱི་འོང་འབབ་འདི་འཚོ་བ་དང་གནས་སྟངས་འདི་ཡར་དྲག་འགྱོ་དྲག་ཅིག་འབད་བ་ཅིན་ད་མི་སེར་གྱི་ཐད་ཀར་དུ་ད་མི་སེར་ལུ་གོ་བརྡ་སྤྲོད་དགོཔ་དང་མི་སེར་གྱི་ལཱ་འདི་ངེས་པར་ཐད་ཀར་དུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་རྒེད་འོག་བདག་སྐྱོང་འདི་ནང་ལུ་ཕྱག་ལཱ་གནངམ་ད་ལུ་ལགས། ད་ཨིན་ཅི་མིན་ཅི་བདག་སྐྱོང་འགོ་དཔོན་གྱི་ལཱ་འགན་རྐྱངམ་ཅིག་འབདཝ་ཨིན་ན་ཟེར་འདི་མེན་ཟེར་ཞུ་ནི་ལགས། ད་བདག་སྐྱོང་འགོ་དཔོན་གྱི་ང་བཅས་བསྐོ་བཞག་འདི་བདག་སྐྱོང་འགོ་དཔོན་སྦེ་གནང་ཡི། དེ་འབདཝ་ད་ལུ་ང་བཅས་ནཱ་ཞབས་ཏོག་ཞུཝ་ད་ལུ་བདག་སྐྱོང་འགོ་དཔོན་གྱི་ལཱ་འགན་རྐྱངམ་ཅིག་མེན་པར་ད་འཆར་གཞི་གི་ལཱ་ཡང་ང་བཅས་བདག་སྐྱོང་འགོ་དཔོན་གྱིས་སྦེ་འབད་དོ། ད་འདི་དང་འབྲེལ་བའི་མ་དངུལ་གྱི་འདི་ལཱ་ཡང་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། དེ་མེན་པའི་གི་དཔེ་འབད་བ་ཅིན་ཨིན་ཅི་མིན་ཅི་ང་བཅས་རྒེད་འོག་འདི་ནང་ལུ་བདག་སྐྱོང་གི་ལཱ་རྐྱངམ་ཅིག་འབད་མེན་པར་ད་ལྷན་ཁག་10དང་དེ་མེན་པའི་གི་ང་བཅས་ཨ་ནི་གཞུང་མིན་གྱི་ལས་སྡེ་ཁག་གི་ལཱ་ག་ར་ང་བཅས་རྒེད་འོག་བདག་སྐྱོང་གིས་སྦེ་ཏེ་འགོ་འདྲེན་འཐབ་སྟེ་གིས་འབད་དོ་ཟེར་ཞུ་ནི། དེའི་ནང་དོན་ཉིད་ལས་ཡང་ང་བཅས་ས་གནས་གཞུང་དང་གཅིག་ཁར་ལུ་བསྟུན་ཏེ་འཆར་གཞི་གི་འབད་རུང་འདྲ་ག་ཅི་གི་ཐད་ཁར་ལས་འབད་རུང་འདྲ་ད་ས་གནས་གཞུང་གི་ ད་རྒཔོ་དང་དམག་མི་དེ་ལས་ཚོགས་པ་ཚུ་གཅིག་ཁར་ག་ར་འཛོམས་འདུ་རྐྱབ་ཞིནམ་ལས་ད་གཞུང་གི་སྲིད་བྱུས་ག་དེ་སྦེ་ཡོད་ག་ལམ་ལུགས་ག་དེ་སྦེ་ཡོད་ག་དེ་དང་བསྟུན་ཏེ་གིས་སྦེ་ང་བཅས་ཀྱིས་འཆར་གཞི་འདི་བརྩམས་དོ་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ད་བདག་སྐྱོང་འགོ་དཔོན་འདི་རྒེད་འོག་འདི་ནང་ལུ་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ང་གི་ཁ་ཐུག་ལས་འབད་བ་ཅིན་དེ་སྦེ་མཇལཝ་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། དམག་མི་ལགས། ད་ཅི་ནཱ་འཕྲོ་མཐུད་ཞུ་བ་ཅིན་ད་འཆར་གཞི་གི་ལས་སྣ་འབད་རུང་འདྲ་མ་དངུལ་གྱི་འབད་རུང་འདྲ་བདག་སྐྱོང་དང་འབྲེལ་བའི་གི་ཕྱག་ལཱ་ག་ར་བདག་སྐྱོང་འགོ་དཔོན་གནང་ད་འབད་བ་ཅིན་དམག་མི་ལུ་རྒཔོ་ཟེར་ཁྲི་འཛིན་དང་ཁྲི་འཛིན་དགོཔ་འདུག་ག། ད་ཕྱག་ལཱ་ག་ཅི་སྨོ་གནང་དགོ་གི་ལགས། ད་ང་བཅས་བདག་སྐྱོང་འགོ་དཔོན་གྱིས་གསུང་མི་གི་ཞོར་ཁ་ལུ་ལགས། ཏེ་བདག་སྐྱོང་འགོ་དཔོན་འདི་རྒེད་འོག་ནང་ལས་ཕར་འདི་དགོཔ་ངེས་ཏིག་ར་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ཀྱི་ལཱ་གཞན་མི་འདི་ཚུ་ག་ར་ཏེ་ནཱ་བདག་སྐྱོང་འགོ་དཔོན་བཞུགས་ཏེ་བདག་སྐྱོང་འགོ་དཔོན་གྱིས་ག་ར་འབད་དོ་ག་ཟེར་ཏེ་ང་བཅས་མེད་པའི་སྐབས་ལུ་འདི་ཏེ་མཛད་ར་མཛད་དགོ་པས་ཟེར་ཞུ་ནི་ལགས། དེ་ལས་ང་བཅས་ཡོདཔ་ད་འདི་ཏེ་ང་བཅས་ག་ར་ང་བཅས་གཅིག་ཁར་སྦེ་ག་ཅི་ར་འབད་རུང་ཏེ་དེ་སྦེ་གཅིག་ཁར་གྲོས་བསྟུན་འབད་དེ་ར་དེ་སྦེ་གཞན་ཕྱག་ལཱ་ག་ཅི་ར་འབད་རུང་དེ་སྦེ་ར་ནཱ་ང་བཅས་ཕྱག་ཞུ་དོ་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་མ་པ་ང་རང་གི་ཏེ་ང་ར་ཏེ་དམག་མི་སྦེ་དུས་ཅི་མཚམས་ད་ལུ་ཏེ་ལོ་10ཅིག་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ལཱ་འགན་འབདཝ་ད་ལུ་ལགས། ཏེ་ལཱ་འགན་ཟེར་རུང་མ་པ་ཁྲི་འཛིན་གྱི་ངོ་ཚབ་ལགས། ཏེ་ང་བཅས་ཀྱི་སྒྲིག་གཞི་དང་འཁྲིལ་ལགས། ལམ་ལུགས་དང་འཁྲིལ་ཏེ་ལགས། ཏེ་ང་ཁྲི་འཛིན་གྱི་ངོ་ཚབ་སྦེ་དེ་ལས་གཅིག་འདི་ང་བཅས་ཀྱི་ང་རང་གིས་མང་ཤོས་ར་ག་ཅི་ནང་ལག་ལེན་འཐབ་དོ་ཟེར་སླབ་པ་ཅིན་ལགས་ཕྱག་ཞུ་དོ་ཟེར་བ་ཅིན་ཏེ་གཅིག་འདི་ང་བཅས་ཀྱི་ཏེ་ནང་ཁ་ནང་འགྲིག་གི་ཐོག་ལས་དང་དེ་གཞན་འདི་ཚུ་ཏེ་མི་རྩིས་དང་འབྲེལ་བའི་གི་དེ་ལས་མི་སེར་གྱི་ཤིང་དང་ཤིང་གི་ཆོག་ཐམ་གྱི་སྐོར་ལས་དང་དེ་ལས་ཨ་ནི་ཏེ་ནཱ་རྒེད་འོག་ནང་ལུ་སྡོད་ཞིནམ་ལས་འདི་ཏེ་ལཱ་ཟེར་ཏེ་བཟོ་ནི་མེད་པའི་ཐོན་མི་སྒང་ལས་ཏེ་འདི་ཚུ་འདི་ག་ར་ང་བཅས་ཀྱིས་ཏེ་འབད་དགོ་པས་ཟེར་ཞུ་དོ་ལགས། ལགས་སོ། ཁྲི་འཛིན་འདི་ནང་ལུ་ཁ་སྐོང་ཅིག་ཞུ་ནི་འབད་བ་ཅིན་ལགས། ད་ཅི་ནཱ་བུ་གི་འགན་ཁུར་འདི་ད་རྒེད་འོག་ཚོགས་སྡེ་ལུ་ཚོགས་གཙོ་མཛད་ནི་ཅིག་དང་རྫོང་ཁག་ཚོགས་འདུ་ནང་ལུ་མར་འགྱོ་སྟེ་གིས་ཏེ་ཏེ་ར་རྫོང་ཁག་ནང་ལུ་འགྱོ་སྟེ་གིས་སྦེ་ཕྱག་ལཱ་གནང་སྡོད་ནི་ཅིག་ཨིན་ན། དེ་མེན་ཏེ་རོགས་ག་ར་རྒེད་འོག་བདག་སྐྱོང་གནངམ་ད་ཏེ་བྱེད་དགོཔ་གནམ་མེད་ས་མེད་འགན་ཁུར་འགན་འཁྲི་ཡོདཔ་བཟུམ་ཅིག་མ་མཇལ་ལགས་ང་གིས། ད་ལྟོ་དམག་མི་གིས་ཞུ་བའི་གི་རྒྱབ་སྣོན་བཟུམ་ཅིག་སྦེ་ཞུ་བ་ཅིན་ང་བཅས་རྒེད་འོག་ནང་ལཱ་ག་ཅི་ར་འབད་རུང་མི་རློབས་འདི་ཁག་ཆེ་བས་ཟེར་ཞུ་ནི་ལགས། མི་སྟོབས་འདི་ཁག་ཆེ་བས་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་ང་བཅས་ཀྱི་མི་སྟོབས་ཚུ་མངམ་མེད་སྒྲིང་སྒྲིང་མེད་པ་ཅིན་ང་བཅས་ཀྱིས་མི་སེར་ལུ་ཞབས་ཏོག་ཞུ་ཚུགས་པ་འདི་ལཱ་ཁག་ཡོད་ཟེར་ཞུ་ནི་ལགས། ད་བདག་སྐྱོང་འགོ་དཔོན་གྱིས་ང་བཅས་ཞུ་དོ་བཟུམ་སྦེ་ལཱ་འདི་ད་ང་བཅས་རྒེད་འོག་ནང་གི་ལཱ་འདི་ལཱ་ཡོད་ཟེར་མེདཔ་བཟུམ་སྦེ་མེད་ཟེར་བ་ཅིན་ཡོདཔ་བཟུམ་སྦེ་ད་ང་བཅས་ལྷན་ཁག་ག་ར་གི་ལཱ་འདི་ཚུ་ག་ར་ང་བཅས་རྒེད་འོག་བདག་སྐྱོང་གིས་གཞན་དང་གཞན་འབྲེལ་བའི་གི་ལཱ་འདི་ཕར་ར་བཞག། ང་བཅས་ཀྱི་གོང་འཕེལ་གྱི་ལཱ་འདི་གཙོ་བོ་ར་ང་བཅས་ཀྱི་བདག་སྐྱོང་འགོ་དཔོན་འདི་ཁག་ཆེཝ་འདི་ང་བཅས་ཀྱི་གོང་འཕེལ་གྱི་ལཱ་འདི་ཚུ་ལུ་ཨིན་པས་ཟེར་ཞུ་ནི་ལགས། ང་བཅས་གཅིག་འདི་ང་བཅས་ལཱ་འདི་ཚུ་འབད་བའི་གི་ནམ་དུས་ལུ་ང་ར་རྐྱངམ་གཅིག་སྦེ་ལཱ་མེན་པར་བདག་སྐྱོང་འགོ་དཔོན་རྐྱངམ་གཅིག་མེན་པར་གཞན་དང་གཞན་མེན་པར་ག་ར་ང་བཅས་ཀྱིས་ད་གལ་སྲིད་ག་དེམ་ཅིག་སྦེ་དཔེར་ན་འབད་བ་ཅིན་ང་བཅས་ཀྱི་རིན་བསྡུར་བཟུམ་ཅིག་སྦེ་མེན་པ་ལགས་ཁག་འབག། ཨ་ནི་འདི་ཚུ་ལུ་ཡང་ང་བཅས་ཀྱིས་ད་ང་བཅས་ཀྱི་མི་སྟོབས་འདི་དགོ་པས་ཟེར་ཞུ་ནི། འདི་ཚུ་མེདཔ་འགྱོ་འབད་བ་ཅིན་ང་བཅས་ཀྱིས་མི་སེར་ལུ་ཞབས་ཏོག་འདི་ཞུ་ཚུགས་པར་ལཱ་ཁག་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལཱ་འདི་ང་བཅས་ཀྱི་རྒེད་འོག་གི་ལཱ་འདི་བཟོ་ནི་མིན་འདུག་ཟེར་ཞུ་ནི་ལགས། ད་ལྟོ་དང་ད་ལྟོ་ར་ང་བཅས་ཀྱིས་གཞན་བསྡུ་སྒྲིག་གནས་ཚུལ་བསྡུ་སྒྲིག་འབད་དགོ་པས། ཌེ་ཊ་ཀ་ལེག་ཤཱན་ཨིན་མས་པ་ལགས། ཨ་ནི་གནས་སྡུད་འདི་ཚུ་ཕུལ་དགོ་པས། དེ་ལས་གཞན་གཞན་གཞིས་འགོ་གཏོང་ལེན་འདི་ཚུ་འབད་དགོ་པས། ཨ་ནི་འབདཝ་ད་ལཱ་འདི་ཚུ་གནམ་མེད་ས་མེད་ད་གཅིག་བ་གཅིག་སྦེ་ང་བཅས་ཀྱི་ལཱ་འདི་རྒེད་འོག་ནང་ག་དེ་སྦེ་ཡོད་ག་ག་ར་གིས་མ་མཁྱེནམ་ཅིག་མེད་ཟེར་ཞུ་ནི་ལགས། ས་གནས་གཞུང་འདི་ག་དེམ་ཅིག་ཁག་ཆེཝ་ཨིན་ན་ག་གིས་ཡང་ག་ར་གིས་མ་མཁྱེནམ་འདི་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཀྱིས་གཙོ་བོ་ར་ང་བཅས་རྒཔོ་དམག་མི་ཚོགས་པ་རྒེད་དྲུང་བདག་སྐྱོང་འགོ་དཔོན་རྐྱངམ་གཅིག་མེན་པར་ད་ལས་ཕར་ཡང་ང་བཅས་ཀྱི་རྩིས་འཛིན་པ་འདི་དགོཔ་ཁག་ཆེ་ནི་མས། དེ་ནང་དོན་ཉིད་ལས་ང་བཅས་བཟོ་རིག་པ་ཡང་ང་བཅས་ལུ་རྒེད་འོག་ནང་ཡོད་པ་ཅིན་ང་བཅས་ཀྱི་མི་སེར་གྱི་ལཱ་འདི་ཚུ་ཐད་ཀར་དུ་སྦེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པས་ཟེར་ཞུ་ནི་ལགས། ལགས་སོ། ཁྲི་འཛིན་ད་ནི་སྐོར་ལས་ང་ལྟ་མ་འཕྲོ་མཐུད་དེ་ལགས། རྩིས་འཛིན་པ་ལུ་ད་བཟོ་རིག་གི་སྐོར་ལས་ད་སོ་ནམ་བྱ་སྐྱེད་འགོ་དཔོན་ལུ་ལགས། ད་སྤྱིར་བཏང་ནཱ་གི་དཀའ་ངལ་གྱི་སྐོར་ལས་མ་ཞུ་ཧེ་མ་ལུ་དང་པ་ར་ཏེ་ནཱ་གདུང་སྨད་རྒེད་འོག་དང་བཟུམ་སྦེ་འབད་བ་ཅིན་ཏེ་འཚོ་བ་ཏེ་འབྲུ་སྣ་འབད་རུང་དངུལ་ཐོག་གི་རིགས་འབད་རུང་ག་ཅི་ར་འཚོ་དོ་ག་ཟེར་མི་ཅིག་ལགས། ད་ང་བཅས་ཀྱིས་ནཱ་འོང་སྟེ་གིས་ད་འབད་དོ་རུང་སྤྱི་འོག་ག་ར་ནང་འགྱོ་སྟེ་གིས་ད་ཡོད་ཟེར་བ་ཅིན་དེ་ཡང་ཤོབ་ཨིན། ས་གནས་ལ་ལུ་ནང་ད་ག་ལས་མང་ཤོས་ཏེ་ཚལ་མོ་གུ་འགྱོ། ཏེ་ས་གོ་དུམ་གྲ་རེ་ནང་འདུག་ས་ཏེ་གེ་ཛ་དུམ་གྲ་རེ་བཏབ་ས་ལས་གི་གཞན་མ་མཇལ་ལགས། ཨ་ནི་འབདཝ་ད་ག་ཅི་ར་འཚོ་དོ་ག་ག་ཅི་ར་འབད་དོ་ག་ཟེར་མི་ཅིག། ནཱ་གིས་གསུང་དོ་བཟུམ་སྦེ་ང་བཅས་ནཱ་ མི་རློབས་འདི་ནཱ་ང་བཅས་གཡུས་ཁ་ནང་ལུ་ཕར་མི་རློབས་འདི་ཡང་ཅིག་ཡོད་དེ་ར་འབད་རུང་ལགས་མངམ་ར་རོགས་ལོ་ན་རྒས་རྒསཔ་འདི་ཚུ་ལགས། ཨ་རྒས་ཨང་རྒས་འགྱོ་ཨ་ནི་ཨིན་འདི་གིས་ལགས། ཁོང་ལཱ་གནམ་མེད་ས་མེད་ཅིག་འབད་མི་ཚུགས་པས་ལགས། ལཱ་འབད་མ་ཚུགས་པར་མང་ཤོས་ར་རོགས་ཁོང་ཕར་ལས་བུ་དང་བུམོ་འདི་ཚུ་ཏི་རུ་འདི་ཚུ་ཕར་ལས་བསྐྱལ་ཨ་ནི་སྦེ་སྡོད་མི་འདི་ཚུ་ལུ་ཨ་ནི་ལུ་བརྟེན་ཏེ་སྡོདཔ་མས་པ་ལགས། ཏེ་མ་པ་ང་བཅས་ནཱ་ལུ་འབྲུ་སྣ་དགུ་འདི་ག་ར་ཚོགས་བཏུབ་པས་ལགས། བཏུབ་ནི་འདི་བཏུབ་སྟེ་ར་འབད་རུང་ད་ལྟོ་ཁོང་གིས་ཤུགས་བཏོན་ཏེ་འདི་གེ་ཛ་འདི་ར་བཏོནམ་མས་ལགས། གེ་ཛ་འདི་གུ་ར་བཏོན། དེ་ལས་དངུལ་ཐོག་གི་ཐད་ཁར་འབདཝ་ད་འདི་ཨ་ལན་ཅི་ཚལ་ལུ་ཏེ་ང་བཅས་མར་ས་འདྲེས་ས་ནཱ་ས་འདྲེས་ས་ཁ་ཐུག་འབད་བ་ཅིན་འདི་ཇ་ནག་གོང་ཚད་ཨིན་ལགས། ཇ་ནག་གོང་ཚད་དེ་ལས་ཨམ་ཅུ་ཀུ་ལི་ལི་ཅི་ཨ་ནི་འདི་ཚུ་འབད་དོ་ལགས། དངུལ་ཐོག་གི་དེ་ནི་ཏེ་རྒེད་འོག་ཅིག་ག་ར་ནང་ང་བཅས་ནཱ་འདི་གཙོ་བོ་ར་གེ་ཛ་འདི་ར་རྩ་ཏེ་ཨ་ནི་གཙོ་བཏོན་ཏེ་ལགས། ཁོང་འབྲུ་སྣ་དགུ་གི་ནང་ལས་ཏེ། ད་ཅི་ད་ལྟོ་ད་སོ་ནམ་རྒྱ་སྐྱེད་འགོ་དཔོན་མི་མང་ལུ་ཞུ་དོ་བཟུམ་སྦེ་ད་མ་ཁག་ཆེ་བ་ད་འབྲུ་སྣ་གི་འབད་བ་ཅིན་གེ་ཛ་ལུ་གཙོ་བཏོན་ཏེ་ཟེར། གེ་ཛ་ལས་བརྟེན་ཏེ་གི་དངུལ་གྱི་འོང་འབབ་འདི་རྐྱེན་སུ་ཅིག་སྦེ་ར་འགྱོཝ་མས་ལགས། ང་བཅས་ཏེ་ད་དངུལ་གྱི་འོང་འབབ་ཐོབ་ནི་འདི་ད་དངུལ་གྱི་འོང་འབབ་གཙོ་འདི་ད་ནཱ་གི་གཞན་མི་དངུལ་ཐོག་གི་རིགས་སླབ་པའི་སྒང་ལས་འདི་ད་གྱངས་ཁ་ཆུང་ཀུ་སྦེ་འབོར་ཆེ་ཏོག་ཏོ་སྦེ་ཟེར་ནི་ང་བཅས་ཀྱིས་མ་མཇལ། ད་དངུལ་གྱི་འོང་འབབ་གཙོ་ག་ཅི་ལས་བརྟེན་ཏེ་བཟོཝ་སྨོ་དེ་ལགས། དངུལ་གྱི་ཟེར་ད་ལྟོ་གི་ལགས་ཁོང་གིས་ཨ་ནི་གེ་ཛ་འདི་ང་བཅས་ནཱ་འདི་ང་བཅས་ནཱ་གདུང་སྨིན་རྒེད་འོག་ནང་ལས་གནམ་ལོ་2019གི་ནང་ཨིན་མས་ལགས། 19 ནང་ཨིན་པ་ཅིན་མེ་ཊིག་ཊོན་19ཨིན་ན་བཙོང་ཡི་ལགས། ནཱ་ལས་ང་བཅས་ནཱ་ཤར་ཕྱོགས་རྫོང་ཁག་གི་ནང་ལས་མཐོ་ཤོས་ཅིག་ནཱ་ལས་བཙོང་ཡི་པ་ལགས་ང་བཅས། ཏེ་ཨ་ནི་འབདཝ་ད་ཕར་རོགས་ཀརྨ་ཕིཌ་ཟེར་བཙོངམ་མས་པ་ལགས། ཨ་ནི་གི་ཕར་འབག་མས་པ་ལགས་ང་བཅས་ཀྱིས། དེ་ལས་གཞན་ཟེར་རུང་ང་བཅས་ནཱ་ཅིག་ཨེ་མ་འདི་ཐོནམ་མས་ལགས། ང་བཅས་ཨེ་མ་འདི་དུས་ཅི་འབདཝ་ད་མར་ཏི་རུང་རི་སླབ་ས་ལས་ལགས་ཨེ་མ་མར་སྡེ་ཚན་བཟོ་འབད་རུང་སྡེ་ཚན་གྱི་ནང་ལས་ར་ཊོན་ཕྱེད་དང་གཉིས་དེ་ཅིག་བཙོང་ཡི་པ་ལགས། དུས་ཅི་ཨ་ནི་འབདཝ་ད་རོགས་ཅིག་འདི་ཨེ་མ་ལུ་བརྟེན་ཏེ་མས་ལགས་ཏི་རུ་འདི། དེ་ལས་ཨ་ནི་ཁོང་གིས་ཨ་ནི་ད་ལྟོ་ནཱ་མི་མངམ་གིས་ར་ཨ་ནི་དངུལ་ཐོག་གི་ལཱ་ཨ་ཙི་རེ་ཨ་ཙི་རེ་རྐྱངམ་ཅིག་འབད་མི་འདི་ཅིག་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ལགས་རོགས་ཁོང་ཨ་ནི་ཏི་རུ་ཕར་དངུལ་ཐོབ་ས་གཞན་ཁར་ཡོད་ནི་འདི་གིས་ལགས། ཏེ་ནཱ་འདི་ཨ་རྒས་དང་ཨང་རྒས་ཨ་པ་དང་ཨའི་རྐྱངམ་ཅིག་ལུས་ནུག་པ་ལགས་རོགས། ཨ་ནི་ཨ་ལུ་གཞན་གཞན་འདི་ཚུ་ག་ར་ཕར་ཁྲོམ་ལས་ཕར་ཡར་འབད་ནི་འདི་གིས་རོགས་ཕར་ལས་ཏི་རུ་འདི་ཕར་ལས་ལངས་ཏེ་གཙོ་བོ་ཨ་ནི་ལུ་ར་བརྟེན་ཏེ་མས་ལགས་འཚོ་བ་འདི་ལགས། ཏེ་རེ་རེ་གཉིས་གཉིས་འདི་རོགས་ཨ་ནི་སྒོམ་ཞུ་སྟེ་འོང་ཨ་ནི་འབད་མི་འདི་ཚུ་རོགས་ཕྱག་ལཱ་ཨེམ་ཅིག་མི་མཛད་པ་ལགས་རོགས། ནཱ་གཡུས་ཁ་རྐྱངམ་ཅིག་འོང་ནཱ་ཁྱིམ་ཅིག་རྐྱབ་སྦེ་ནཱ་ར་ཨ་ནི་སྦེ་བཞུགས་མས། ལགས་བཀའ་དྲིན་ཆེ་ལགས། ད་ཅི་ང་ར་ཞུ་ད་ཡང་བཟུམ་མས་ལགས། ད་རང་ཡང་གྲོང་པ་ཅིག་སྡོད་མི་ཅིག་འབདཝ་ད་ལུ་ག་དེ་སྦེ་ཞུ་ནི་མི་ཤེས་པས། ཏེ་ད་ས་གནས་ག་ཏེ་རྒེད་འོག་ག་ཏེ་འགྱོ་སྟེ་ར་འབད་རུང་ད་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་འགྱོ་སྟེ་གི་སྦེ་གུང་སྟོང་གི་ཏེ་གནད་དོན་འདི་ཏེ་ལེ་ཤ་ཅིག་ར་ཏེ་མང་ཤོས་ཅིག་ད་ལུ་སྟབས་མ་བདེཝ་སྦོམ་སྦེ་ར་འདུག། འདི་ཡང་ང་ད་མར་ཁྲི་འཛིན་དང་ཏེ་ནཱ་བདག་སྐྱོང་དང་དམངས་མི་ཚུ་ལུ་ཏེ་འཕྲོ་མཐུད་དེ་སྦེ་ཞུ་གེ་ལགས། ད་འདི་ཚུ་གནམ་མེད་ས་མེད་ད་ཕྲན་ཆུང་ཅིག་སྦེ་སེལ་དགོཔ་བཟུམ་སྦེ་ར་འགྱོཝ་མས་ལགས། ད་ཨ་ནི་འབདཝ་ད་ནཱ་གི་ད་རྒེད་འོག་གི་ཁ་ཐུག་ལས་ཐབས་ཤེས་ཚུ་ཡང་བཏོན་ཏེ་གི་སྦེ་ཏེ་འཆར་གཞི་ནང་ཡང་ག་དེ་སྦེ་བཙུགས་དོ་ག། ཏེ་རྫོང་ཁག་ཚོགས་འདུ་ནང་ག་དེ་སྦེ་བཙུགས་དོ་ག་འདི་ཚུ་ཏེ་ད་མར་ཞུ་གེ་ཞུ་ནི་ལགས། བདག་སྐྱོང་ཅིག་ལགས། ད་རུང་སོ་ནམ་གྱི་ཁ་ཐུག་ལས་ག་དེ་སྦེ་རྩ་འགེངས་ཏེ་གི་ར་འབད་རུང་མི་སེར་གྱི་ཁ་ཐུག་ལས་ག་དེ་སྦེ་རྩ་འགེངས་ཏེ་སྦེ་འཐེན་ཤུགས་བཏོན་ཏེ་ར་འབད་རུང་ཁག་ཆེ་བ་ཅིག་ཚོང་ལམ་མེན་པ་ལགས། ད་ལཱ་ཁག་སྦེ་ལོ་གཅིག་ནང་ལུ་ཏེ་ཆར་པའི་གི་དུས་ཉི་མ་གི་ཚ་སྟེ་གི་སྦེ་ལཱ་འབད་བའི་མཐའ་མ་ལུ་ཚོང་ལམ་མེདཔ་འབད་བ་ཅིན་ཏེ་མི་སེར་ལུ་ཏེ་བརྡབ་གསིག་འདི་ཨིན་མས་ལགས། སྐྱིད་སྡུག་འདི་ཨིན་མས། ཏེ་ནཱ་བདག་སྐྱོང་གི་ཁ་ཐུག་ལས་འདི་ཚུ་ནང་ཡང་ད་རྒྱབ་སྐྱོར་ཚུ་ག་དེ་འབད་དོ་ག་ཟེར་མས་ལགས། ཁོང་ཚོང་འབྲེལ་འཐབ་ནི་གི་ཚོང་ལམ་ནང་ལུ་ལགས། ལགས་སོ་ལགས། ཏེ་ད་ད་ལྟོ་ནཱ་གིས་གསུངས་མི་འདི་ཐད་རི་བ་རི་བདེན་ཟེར་ཞུ་ནི་ལགས། ད་མི་སེར་གྱིས་ཁོང་ར་རྩ་འགེངས་ཏེ་གི་སྦེ་ད་ཐོན་ཁུངས་ག་དེམ་ཅིག་ཐོན་ཏེ་འབད་རུང་ད་བཙོང་ས་གི་ས་གོ་ཅིག་མེདཔ་འདྲཝ་ཅིག་འབད་བ་ཅིན་ད་མི་སེར་ཁོང་ར་ལཱ་འབད་ནི་གི་འདི་ནང་ལུ་དཔའ་ཞུམ་སྟེ་གི་སྦེ་སྡོད་མི་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནཱ་གདུང་སྨིན་རྒེད་འོག་བཟུམ་ཅིག་ནང་འབད་བ་ཅིན་མ་གཞི་ང་བཅས་ནཱ་ལུ་ཐོན་ཁུངས་འདི་གཙོ་བོ་ར་ད་ལྟོ་ནཱ་སོ་ནམ་རྒྱ་སྐྱེད་ཀྱིས་གསུངས་དོ་བཟུམ་ཅིག་ར་ཨིན། ད་གེ་ཛ་དང་དེ་ལས་ཨེ་མ་དེ་ལས་ཚོད་བསྲེ་འདི་ཚུ་ནང་ད་ཤུགས་བཏོན་དོ་ཟེར་ཞུ་ནི་ལགས། ད་ཤུགས་བཏོན་པའི་གི་ཐོག་ཁ་ལུ་ད་འོང་འབབ་ཡང་དེ་ལས་ཨ་ནི་ཐོན་ཁུངས་ཡང་ཐོན་དོ་ཟེར་ཞུ་ནི་ལགས། ཐོན་ཁུངས་ཐོནམ་ད་ལུ་བཙུགས་ས་གི་བཙོང་ས་གི་ས་གོ་ཅིག་མེད་པར་ཨ་ཙི་རེ་ད་རིས་ནངས་པ་ཨ་ཙི་ཙི་ཉེན་ཁ་ཨ་ནི་ཐོན་དོ་ཟེར་ཞུ་ནི་ལགས། དེ་ང་བཅས་ཀྱི་རྒེད་འོག་གི་ཁ་ཐུག་ལས་སྦེ་ད་ང་བཅས་རྒེད་འོག་འདི་ནང་ལུ་ཐོན་ཁུངས་ཨ་ནི་བཟུམ་ཡོད་ཟེར་ད་རྫོང་ཁག་སོ་ནམ་དང་སོ་ནམ་གྱི་འབྲེལ་བ་ཅིག་སོ་ནམ་དང་འབྲེལ་བ་འགོ་དཔོན་དང་གཅིག་ཁར་ལུ་ལོ་རྒྱུས་སླབ། དེ་ལས་སྒོ་ནོར་འབད་བ་ཅིན་སྒོ་ནོར་དང་གཅིག་ཁར་ལོ་རྒྱུས་སླབ་སྟེ་གི་སྦེ་ད་ང་བཅས་རྫོང་ཁག་ནང་རྐྱངམ་ཅིག་མི་ཚད་ལགས། ད་གཞན་ཉེ་འདབས་ཀྱི་རྫོང་ཁག་ནང་ལས་ཕར་ཡང་ད་ང་བཅས་ནང་ལུ་ད་ཐོན་ཁུངས་ཨ་ནི་བཟུམ་ཡོད། ཁྱེད་ཀྱིས་ཕར་ལུ་བཙོང་ས་ཅིག་ཡོད་པ་ཅིན་ག་དེ་སྦེ་འཚམ་ག་ཟེར་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ང་བཅས་ཀྱིས་ནཱ་ཐོན་ཁུངས་ཡོད་མི་འདི་ད་ཁོང་ལུ་བཙོང་བཅུག་དོ་ཟེར་ཞུ་ནི་ལགས། ད་ཅི་ང་བཅས་མ་པ་ད་ལྟོ་ང་བཅས་གཞུང་གི་སྲིད་བྱུས་ཡང་ཡོད་འདུག་ཟེར་ཞུ་ནི་ལགས། ད་ཐོན་ཁུངས་འདི་གནམ་མེད་ས་མེད་ཅིག་འབོར་ཆེ་ཏོག་ཏོ་སྦེ་ཐོནམ་ད་ལུ་བཙོང་ས་གི་ས་གོ་འདི་བཟོ་དགོཔ་འདི་ང་བཅས་ག་ར་གི་འགན་ཁུར་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་རྒེད་འོག་གི་ཁ་ཐུག་ལས་རྩ་འགེངས་དོ་ལགས། འདི་ནང་ལུ་ད་གཞུང་གི་ཁ་ཐུག་ལས་ད་སྲིད་བྱུས་དང་ལམ་ལུགས་འདི་ཚུ་འདུག་ཟེར་ཞུ་ནི། ད་ནཱ་ལས་ཕར་མ་འོངས་པ་ལུ་ད་བཙོང་ས་གི་ས་གོ་འདི་ད་ཏན་ཏན་སྦེ་བཟོ་འདྲཝ་ཅིག་འབད་བ་ཅིན་མི་སེར་གྱི་ཁ་ཐུག་ལས་ད་ལཱ་ལུ་རྩོལ་ཤུགས་བསྐྱེད་དེ་གི་སྦེ་ཐོན་ཁུངས་འདི་ལེ་ཤ་སྦེ་ཐོན་ནི་གི་ཁོང་གིས་ད་སྤྲོ་བ་བསྐྱེད་མས་ཟེར་ཞུ་ནི། གལ་སྲིད་ཤུལ་ལས་བཙོང་ས་གི་ས་གོ་ཅིག་མེདཔ་འདྲཝ་ཅིག་འབད་བ་ཅིན་ད་མི་སེར་ཁོང་ར་ད་ལྟོ་དུས་ཅི་ཐོན་མི་གི་ཐོན་ཁུངས་འདི་བཙོང་ནི་གི་ས་གོ་མེདཔ་འདྲཝ་ཅིག་འབད་བ་ཅིན་སང་ཕོད་དེ་བ་ལྷག་སྟེ་གི་སྦེ་ཐོན་ཁུངས་ཐོན་ནི་ཐོན་ཁུངས་འདི་ནང་ལུ་ལཱ་འབད་ནི་གི་སྤྲོ་བ་གཞན་སུ་ཅིག་སྦེ་ད་ལཱ་འབད་མི་བཏུབ་ནི་གི་ཡང་དེ་སྦེ་ཉེན་ཁ་ཅིག་འདུག་ཟེར་ཞུ་ནི་ལགས། ལགས། ད་ཁྲི་འཛིན་ལགས་ད་ཅི་ང་ཞུ་དོ་བཟུམ་སྦེ་ར་ལགས། ད་མ་རྒེད་འོག་མང་ཤོས་ནང་རྫོང་ཁག་མང་ཤོས་ནང་འདི་དཀའ་ངལ་འདུག་ལགས། ད་གུང་སྟོང་ལོ་ཏེ་གང་ག་རྒན་གྱི་རྐྱངམ་ཅིག་ཁྱིམ་ནང་ལུས་མི་ལོ། ཏེ་ན་གཞོན་ག་ར་ཁྲོམ་ཁར་ཟེར་ག་ལས་ཏེ་ག་ཏེ་ཚ་གྱང་ད་ནཱ་གི་རྒེད་འོག་གི་ཁ་ཐུག་ལས་ཚ་གྱང་ཅིག་བཞེས་ཏེ་གི་སྦེ་ཐུགས་ཁར་བསྣམས་ཏེ་གི་སྦེ་སྒྲིག་གཞི་ཅིག་བཟོ་སྟེ་གི་སྦེ་ནཱ་གསུང་གྲོས་དང་རྫོང་ཁག་ཚོགས་འདུ་ནང་ལས་ཕར་ཡང་འབྲེལ་བ་ཡོད་པའི་གི་ལྷན་ཁག་འགོ་དཔོན་ལས་ཁུངས་ཚུ་ལུ་ཡང་ག་དེ་སྦེ་ཏེ་བསྟུན་གྲོས་ཚུ་འབད་དོ་ག་ཟེར་མི་ཅིག་ལགས། ང་བཅས་ཕྲང་སྟེ་ར་ཞུ་དགོ་ལགས། དེ་འདི་ང་བཅས་ཀྱི་རྫོང་ཁག་ཚོགས་འདུ་ནང་ཡང་ང་བཅས་ཀྱིས་གསུང་གྲོས་མ་གནང་ཟེར་ཞུ་ནི་ཨིན་ལགས། ད་ནཱ་གིས་གསུང་མི་འདི་ཐད་རི་བ་རི་བདེན་ཟེར་ཞུ་ནི་ཨིན་ལགས། གུང་སྟོང་གི་འདི་ང་བཅས་ད་ཉིནམ་གཅིག་བ་ཉིནམ་གཅིག་ཟླཝ་གཅིག་བ་ཟླཝ་གཅིག་ལོ་གཅིག་བ་ལོ་གཅིག་སྦེ་ཡར་སེང་ཡར་སེང་སྦེ་ར་འགྱོ་དོ་ཟེར་ཞུ་ནི། དེ་འགྱོ་དགོ་མི་འདི་ང་བཅས་ན་གཞོན་འདི་ཚུ་ཆོས་ལྟ་ཚར་ཞིནམ་ལས་ག་ར་ཁྲོམ་ཁ་ནང་འགྱོ་མི་ཙང་ཙང་ཨིན་པས་ཟེར་ཞུ་ནི་ཨིན་ལགས། དེ་འགྱོ་དགོ་མི་འདི་གཅིག་འདི་ང་ར་གི་བསམ་འཆར་བཟུམ་ཅིག་སྦེ་ཞུ་བ་ཅིན་ད་ང་བཅས་ཀྱི་འཆར་གཞི་འདི་ཙམ་ཙམ་མེན་ལགས། གཙོ་བོ་ར་ང་བཅས་ཀྱི་གཞུང་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ང་བཅས་གཞུང་ལུ་ཡང་མ་ཞུ་ཟེར་ཞུ་ནི་ལགས། ང་བཅས་ན་གཞོན་ཚུ་གཡུས་ཁར་སྡོད་དགོ་པ་ཅིན་སོ་ནམ་གྱི་ལཱ་འབད་སྡོད་དགོ་པ་ཅིན་གཅིག་འདི་གཞུང་གིས་རྒྱབ་སྐྱོར་སྦོམ་སྦེ་ར་གནང་དགོཔ་ཅིག་ང་བཅས་ཀྱིས་མཇལ་ཡི་ཟེར་ཞུ་ནི་ལགས། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ན་གཞོན་ཚུ་ད་ཆོས་ཡོན་ཏན་ལྟ་ཞིནམ་ལས་མཐར་འཁྱོལ་ཞིནམ་ལས་ཐིམ་ཕུག་འགྱོ། ཐིམ་ཕུག་ནང་སྡོད་ཞིནམ་ལས་སྒེར་གྱི་ལཱ་ཅིག་འཚོལ། ད་སྒེར་གྱི་ལཱ་འཚོལཝ་ད་ད་དངུལ་ཕོགས་ཕྱེད་ཀ་ཅིག་སྒེར་གྱིས་གནང་ཕྱེད་ཀ་ཅིག་གཞུང་གིས་གནང་། ཨ་ནི་འབད་ནི་འདི་གིས་ཡར་སྡོད་དོ་མེན་ན་ཟེར་བའི་གི་ང་བཅས་ཀྱི་དོགས་པ་འདི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ཅོག་ར་གཅིག་སྦེ་ང་བཅས་ཀྱི་གུང་སྟོང་འདི་མར་ཕབ་འགྱོ་དགོ་པ་ཅིན་ད་གཞུང་གིས་ད་སབ་སི་ཌི་སྦེ་ག་འབད་བ་ཅིན་ཁོང་གིས་མ་དངུལ་གྱི་གྲོགས་རམ་བཟུམ་ཅིག་སྦེ་ལགས། ད་ང་བཅས་ན་གཞོན་ཚུ་ནཱ་གཡུས་སྒོ་ནང་སྡོད་པ་ཅིན་གཞུང་གིས་སྦེ་ད་ཁོང་ལུ་དངུལ་ཕོགས་བཟུམ་ཅིག་སྦེ་ཟླ་རིམ་གྱི་དངུལ་ཕོགས་བཟུམ་ཅིག་སྦེ་ནཱ་བཞག་འབད་བ་ཅིན་ད་མི་ང་བཅས་ཀྱི་ན་གཞོན་ཚུ་གིས་གཡུས་སྒོ་ནང་ནཱ་ལས་ནཱ་གཡུས་སྒོ་ནང་མ་སྡོདཔ་འདི་ང་བཅས་ཀྱིས་འདི་མི་འོང་ཟེར་བའི་གི་ང་བཅས་ཀྱི་རེ་བ་འདི་སྦེ་ཨིན་ཟེར་ཞུ་ནི་ལགས། ད་ད་རིས་ནངས་པ་ང་བཅས་ཀྱི་ནཱ་རྫོང་ཁག་ནང་ལས་ཕར་གཡུས་སྒོ་ནང་ལས་ཕར་ཡང་ད་ག་ར་གོང་འཕེལ་འགྱོ། གོང་འཕེལ་ང་བཅས་ནཱ་ག་རི་ལམ་ཡོད། གློག་མེ་ཡོད། དེ་ལས་ང་བཅས་ཀྱི་ད་ནེཊ་ཝརཀ་ཕེ་སི་ལི་ཊི་འདི་ཚུ་ག་ར་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ན་གཞོན་ཚུ་གིས་གཡུས་ཁར་ད་སྡོད་མ་བཏུབ་འདི་མི་འོང་ཟེར་མནོཝ་མས་ལགས། གཞུང་གིས་གལ་སྲིད་ག་དེམ་ཅིག་སྦེ་གཞུང་གིས་དེ་བཟུམ་སྦེ་ད་མ་དངུལ་གྱི་གྲོགས་རམ་ཅིག་ཟླ་རིམ་གྱི་དངུལ་ཕོགས་དུམ་གྲ་རེ་གནང་པ་ཅིན་ཁོང་གིས་ནཱ་སོ་ནམ་གྱི་ལཱ་འབད་དེ་སྦེ་གི་སྡོད་འོང་གི་སྡོད་འོང་མནོ་བའི་གི་ང་བཅས་ཀྱི་འདི་རེ་བ་འདི་སྦེ་ང་བཅས་ཀྱི་འདི་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཅིག་ད་ལྟོ་ནཱ་ལས་རིམ་གཟིགས་མི་ཚུ་གིས་འབད་རུང་ལགས། གཞུང་འབད་རུང་ལྷན་ཁག་དང་ཏེ་འབྲེལ་བ་ཡོད་པའི་གི་ཏེ་གཙུག་སྡེ་དང་ལས་ཁུངས་ཚུ་གིས་འབད་རུང་མཁྱེན་དགོཔ་ཅིག་ལགས། རོགས་ད་རེས་ནཱ་ཁྲི་འཛིན་གྱི་ཁ་ཐུག་ལས་འགྲེལ་བཤད་ལེགས་ཤོམ་ཅིག་འདུག་ལགས། ག་ར་ཏེ་རང་གི་ཆོས་ཡོན་ཏན་དུམ་གྲ་རེ་ཏེ་ཁྲོམ་ཁ་ལུ་སྡོད་མི་ཚུ་ལུ་ཏེ་ཐད་ཀར་ལཱ་གཡོག་གི་དང་ལཱ་གཡོག་ལས་ཁུངས་ཁ་ཐུག་ལས་མ་དངུལ་ཆད་དང་ད་ལཱ་གཡོག་སྤྲོད་མི་ཁ་ནང་ལས་ཏེ་དངུལ་ཕོགས་དུམ་གྲ་རེ་སྤྲོད་མི་འདི་དེ་བ་ལྷག་སྦེ་ཏེ་ན་གཞོན་ཚུ་དང་གཡུས་ཁར་འོང་སྟེ་གིས་སྦེ་སྡོད་མི་ཚུ་ལུ་ཏེ་དེ་བཟུམ་མའི་གི་རྒྱབ་སྐྱོར་གནང་པ་ཅིན་དེ་གིས་དཀའ་ངལ་དག་པ་ཅིག་སེལ་ཚུགས་ཟེར་མི་འདི་འགྲེལ་བཤད་གནམ་མེད་ས་མེད་ལེགས་ཤོམ་མས། ཏེ་གཞན་མི་ཚུ་གིས་དེ་སྦེ་ཏེ་མཉམ་རུབ་ཀྱི་ཐོག་ལས་ཕུལ་འབད་བ་ཅིན་གཞུང་གི་ཁ་ཐུག་ལས་ཏེ་མཁྱེན་ཏེ་གིས་སྦེ་ཕྱག་ལཱ་མཛད་དགོཔ་ཅིག་འདུག་ཞུ་ནི་ལགས། ད་མཇུག་ར་ད་ལྟོ་གི་ནང་ལུ་ང་སོ་ནམ་རྒྱ་སྐྱེད་འགོ་དཔོན་ལུ་ཞུ་གེ་ལགས། ད་ང་བཅས་ཀྱིས་ཅིག་ལྟ་བའི་སྒང་ལས་ད་ནཱ་ལམ་དང་ལམ་འོང་ག་ར་ཏེ་ང་བཅས་རའི་ནགས་ཚལ་ཏེ་གནམ་མེད་ས་མེད་ཏེ་ནགས་ཚལ་ཏེ་སྟུག་པག་པ་དེ་ནང་ལུ་ག་ར་ནགས་ཚལ་གྱིས་ཁྱབ་སྟེ་ཡོད་པའི་གི་ཏེ་མཛེས་ཏོག་ཏོ་སྦེ་ར་འགྱོཝ་མས། དེ་དང་གཅིག་ཁར་ལུ་ང་བཅས་ཀྱིས་ཏེ་རེ་རེ་གཉིས་ལུ་དྲིས་འབད་བ་ཅིན་ད་མི་དང་རི་དྭགས་སེམས་ཅན་ད་ཏེ་ལོ་ཐོག་ལུ་གནོདཔ་བཀལ་ནི་གི་ཡང་ད་དུམ་གྲ་ཅིག་དཀའ་ངལ་ཡོད་པའི་གི་ཏེ་ལོ་རྒྱུས་འདི་དེ་སྦེ་ར་གོ་དོ། ག་དེ་སྦེ་ཨིན་ལགས་ནཱ། ནཱ་གིས་གསུངས་མི་ཐུགས་བདེན་ལགས། ད་ང་བཅས་ནཱ་ཚལ་མ་འདི་ས་ཚལ་མངམ་མངམ་འགྱོ་སྟེ་ལཱ་འབད་ས་གི་ས་གོ་འདི་ཆུང་ཀུ་ཆུང་ཀུ་འགྱོ། མི་ཉུང་ཉུང་ར་ཆུང་ཀུ་ཆུང་ཀུ་འགྱོ་འབདཝ་ད་ལུ་སེམས་ཅན་འདི་ཚུ་གིས་ཨ་ཏི་གནོདཔ་བཀལ་ནི་འདི་ཨ་ཙི་ཡར་ཐལ་ཡར་ཐལ་ར་འགྱོ་དོ་ཞུ་ནི་ལགས། ཨིན་དེ་འབད་རུང་ནཱ་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་གྱིས་སྦེ་ཨི་ལེག་ཊིག་ཕེན་སིང་ཟེར་གསུངམ་མས་པ་ལགས། ཨ་ནི་འདི་ཕར་ང་བཅས་ལ་ནི་རི་ལུ་འདི་ཕར་རྫོང་ཁག་གི་ཁ་ཐུག་ལས་སྦེ་དུས་ཅི་རྐྱབ་ནི་འབད་དོ་ལགས། ཏེ་ཡར་ཝུང་བོ་རོང་སླབ་ས་ལུ་འདི་ཉམས་བཅོས་ཉམས་བཅོས་འབད་དེ་ཨིན་ལགས། དེ་ལས་ཏི་རུ་མ་འོངས་པ་ལུ་ང་བཅས་ཀྱིས་ཨ་ནི་དཀའ་ངལ་སེལ་ནིའི་དོན་ལུ་མར་ཏི་རུང་རི་སླབ་ས་ལུ་ཡང་རུང་ནཱ་མར་ལས་དབེན་ཁ་ལས་གནང་ནི་སྦེ་ཨ་ནི་སྦེ་གསུངས་ཏེ་ཨིན་ལགས་མ་གོ། ཨ་ནི་སྦེ་གནང་སྦེ་གཙོ་བོ་ར་ད་ང་བཅས་ཀྱིས་གཞན་འབད་ཐབས་འདི་ག་ནི་མིན་འདུག། ད་ཨ་ཕི་ནཱ་འདི་ཨི་ལེག་ཊིག་ཕེན་སིང་འདི་རྐྱངམ་ཅིག་མས་ལགས། ཨ་ནི་གིས་གནམ་མེད་ས་མེད་ཅིག་བཀག་མི་ཚུགས་པས་ལགས། ཚུམ་འདི་ཨ་ནི་པོར་ཀུ་པའིན་སླབ་མི་འདི་ཨ་ནི་འདི་ཚུ་གིས་འདི་མར་གཟིགས་ཏེ་འོང་མས་པ་ལགས། ནགས་ནང་ར་གཟིགས་ཏེ་ར་འོང་མས་ལགས། ཏེ་ཀ་ཤ་དང་ཕགཔ་འདི་ཚུ་འབད་ནི་ཨ་ཙི་གསུངམ་མ་གཏོགས་གཞན་འདི་གནམ་མེད་ས་མེད་ཅིག་འབད་མི་ཚུགས་ལགས། བཀག་ཐབས་ཁོ་གིས། ལགས་བཀའ་དྲིན་ཆེ་ལགས། ད་ད་ལྟོ་ནཱ་རོགས་སོ་ནམ་རྒྱ་སྐྱེད་འགོ་དཔོན་གྱིས་འབད་རུང་མ་པ་ང་བཅས་རྒྱལ་ཁབ་ནང་ལུ་ཏེ་མི་དང་རི་དྭགས་སེམས་ཅན་ཏེ་ལོ་ཐོག་ལུ་ཏེ་སྟབས་བདེ་མ་བདེཝ་ཨིན་མི་སྐོར་ལས་སེལ་ཐབས་ལུ་གཞུང་གི་ཁ་ཐུག་གློག་མེ་ར་བ་ལས་བརྟེན་ཏེ་གིས་ཏེ་རྩ་འདི་འགེངས་ཡི། ཨིན་དེ་ར་འབད་རུང་མང་ཤོས་ཅིག་ནང་ལུ་དེ་གིས་ཕན་མས་ག་ཟེར་བ་ཅིན་ཏེ་དུམ་གྲ་རེ་ཕན་མས། དེ་ལུ་བརྒྱ་ཆ་ལས་ཕན་མས་ཟེར་བ་ཅིན་དེ་ཡང་མིན་འདུག་ཟེར་མི་འདི་ཏེ་ང་བཅས་ཀྱིས་ཐད་རི་བ་རི་ཞུ་ཚུགས། ད་ཨ་ནི་འབདཝ་ད་ལུ་གཞན་མི་གི་ཐབས་ལམ་ཚུ་ཡང་བསྟེན་དགོཔ་འདི་ཏེ་སོ་ནམ་ལྷན་ཁག་འབད་རུང་འདྲ་ད་གཞུང་གི་ཁ་ཐུག་ལས་འབད་རུང་འདྲ་བཙག་འཐུ་ལས་གྲུབ་པའི་འཐུས་མི་ཚུ་གིས་འབད་རུང་དེ་ཚུ་ཡང་འགྲེལ་བཤད་གསརཔ་བཀོད་དེ་གིས་སྦེ་ཐབས་ལམ་གསརཔ་བསྟེན་ཏེ་གིས་སྦེ་མི་སེར་ལུ་སྐྱིད་སྡུག་བཟོ་དགོཔ་འདི་ཡང་ཁག་ཆེ་ཞུ་ནི་ལགས། ད་འཕྲོ་མཐུད་དེ་གིས་ར་ད་ཅིག་ད་ནཱ་ཁྲི་འཛིན་སྦེ་ར་འགོ་བཙུགས་དགོ་ནི་མས་ལགས། ད་ད་ཅི་གོང་ལས་འབདཝ་ག་ལས་ངོ་སྤྲོད་དང་འཁྲིལ་འབདཝ་ད་ལུ་ཏེ་ག་ར་ཏེ་སྟབས་བདེ་ཏོག་ཏོ་ཡོད་ཟེར་ཏེ་གཞུང་གིས་རྒྱབ་སྐྱོར་མཛད་དོ་ཟེར་ན་ཡང་གནང་མི་མ་དངུལ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་མི་སེར་ཚུ་གི་སྒོ་ཁ་ལུ་ཏེ་མཐུན་རྐྱེན་འདི་ཚུ་སྤྲོད་དོ་ཟེར་ར་དེ་སྦེ་ཞུ་སྟེ་ད་དཀའ་ངལ་འདི་ཐད་རི་བ་རི་མེདཔ་ཨིན་ན་རྒེད་འོག་ནང་ཏེ་ཡོདཔ་འདྲཝ་ཅིག་འབད་བ་ཅིན་དཀའ་ངལ་གཙོ་ཆེ་ཤོས་ཅིག་ཡང་ན་མི་སེར་གྱི་རེ་བ་གཙོ་ཆེ་ཤོས་ཅིག་ཐད་ཀར་གྱི་ག་ཅི་འདུག་ག་ཟེར་མི་ཅིག་ལགས། ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་གཞུང་གིས་འབད་དེ་ར་འབད་རུང་ང་བཅས་རྫོང་ཁག་མཐའ་དབུས་མེད་པར་ད་རྒེད་འོག་མཐའ་དབུས་མེད་པར་ད་རྒྱབ་སྐྱོར་འདི་ཚུ་འབོར་ཆེ་ཏོག་ཏོ་སྦེ་ར་གནང་སྟེ་ཡོད་ཟེར་ཞུ་ནི་ལགས། མ་དངུལ་གྱི་ཐད་དེ་ར་འབད་དེ་ར་འབད་རུང་རྒྱབ་སྐྱོར་ད་འབོར་ཆེ་ཏོག་ཏོ་སྦེ་ར་གནང་སྟེ་ཡོད་ཟེར་ཞུ་ནི། ད་དཀའ་ངལ་ཐད་ཀར་དུ་སྦེ་ཞུ་དགོཔ་འབད་བ་ཅིན་ཏེ་ང་བཅས་ཀྱི་མི་སེར་སོ་ནམ་པ་འདི་ཚུ་ད་སོ་ནམ་གྱི་ལཱ་འདི་ཚུ་བརྩོན་ཤུགས་བསྐྱེད་རང་མགོ་རང་འདྲོངས་བཟོ་དགོ་པ་ཅིན་མི་སེར་སོ་ནམ་གྱི་ལཱ་འདི་ལུ་ཤུགས་བཏོན་དགོ་ཟེར་བའི་གཞུང་གི་དམིགས་པ་འདི་འདི་ར་ཨིན་པས་ཟེར་ཞུ་ནི་ཨིན་ལགས། ཏེ་གཅིག་འདི་སོ་ནམ་དང་སྒོ་ནོར་ལུ་གཙོ་བཏོན་དགོ་ཟེར། ད་དང་པ་གཅིག། ད་གཉིས་པ་ཟེརཝ་ད་ང་བཅས་ཀྱི་ཚོང་ལམ་འདི་འདི་ལུ་ད་གཞུང་གི་རྒྱབ་སྐྱོར་འདི་ཤུགས་སྦེ་ར་ང་བཅས་མི་སེར་ཚུ་ལུ་གནང་དགོཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ཟེར་ཞུ་ནི། ད་གཞན་དང་གཞན་གྱི་འདི་དཀའ་ངལ་ག་ནི་ཡང་མེད། ང་བཅས་ཀྱི་གཅིག་འདི་ང་བཅས་ཀྱི་སོ་ནམ་པ་གི་ཐོན་ཤུགས་འདི་ཚུ་ཚོང་འབྲེལ་འཐབ་ས་གི་ས་གོ་མེད་པར་ང་བཅས་མི་སེར་འདི་ཚུ་ལཱ་འབད་མི་འདི་ཚུ་གྲུབ་འབྲས་ཐོན་མི་འདི་ཚུ་འོང་འབབ་བཟོ་ནི་གི་ཁོང་གི་དམིགས་པ་འདི་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ནི་འདི་ཨིན། ཨིན་རུང་ཚོང་ལམ་འདི་མེད་པར་མི་སེར་འདི་ཚུ་ད་ལཱ་འདི་ཚུ་ལུ་གཅིག་འདི་ད་ཁོང་གི་ད་ཞན་སོ་ཅིག་འགྱོ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་གཞུང་གིས་ང་བཅས་ཀྱི་གནམ་ལོ་2018ཨིན་ན་19ནང་ཨིན་ལགས། ང་བཅས་ཀྱི་བའི་བེཀ་པོ་ལི་སི་ཟེར་གྱི་ང་བཅས་ཀྱི་གྲོས་བསྡུར་གྱི་ཞལ་འཛོམས་ཅིག་གནང་པ་ད་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་ང་བཅས་ནཱ་གདུང་སྨིན་རྒེད་འོག་ནང་བྱོན་ཡི་ཟེར་ཞུ་ནི་ལགས། ཞབས་ཀྱིས་བཅགས་ཡི་ཟེར་ཞུ་ནི་ལགས། དེ་ལུ་ང་བཅས་ཀྱི་གནས་སྟངས་འདི་ཚུ་དཀའ་ངལ་འདི་ཚུ་ང་བཅས་གྲོས་བསྡུར་གནམ་མེད་ས་མེད་འབད་ཡི་ཟེར་ཞུ་ནི་ལགས། ཨ་ནི་འདི་ཚུ་ལག་ལེན་འཐབ་འདྲཝ་འབད་བ་ཅིན་ང་བཅས་མི་སེར་འདི་ཚུ་གི་རང་མགོ་རང་འདྲོངས་འདི་ངམ་ངམ་ཤུགས་ཀྱིས་སྦེ་ར་འགྱོ་འོང་ཟེར་ཞུ་ནི་ལགས། འདི་ཚུ་ལག་ལེན་ག་དེ་སྦེ་འཐབ་དོ་ག་ག་དེ་སྦེ་འགྱོ་དོ་ག་རྟིང་བདའ་སྟེ་གིས་སྦེ་ད་དབྱེ་ཞིབ་དང་ལྟ་རྟོག་འབད་མི་འདི་ང་གིས་འདི་མ་མཇལ་ཟེར་ཞུ་ནི་ཨིན་ལགས། ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ག་དེ་དྲག་དྲག་མི་སེར་སོ་ནམ་པ་གི་ཐོན་ཤུགས་འོང་མི་འདི་ཚུ་ང་བཅས་སོ་ནམ་རྒྱ་སྐྱེད་འགོ་དཔོན་དང་ང་བཅས་སྒོ་ནོར་རྒྱ་སྐྱེད་འགོ་དཔོན་དེ་ལས་ང་བཅས་རྒེད་འོག་བདག་སྐྱོང་ནང་ཕྱག་ལཱ་འབད་མི་འདི་ཚུ་ཏེ་སྤྱི་འོག་ཚོགས་པ་ཚུ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ག་དེ་དྲག་དྲག་ང་བཅས་ཀྱིས་ད་ཚོང་འབྲེལ་འཐབ་ས་གི་ས་གོ་ཅིག་ང་བཅས་གྲོས་བསྟུན་འབད་དེ་གིས་སྦེ་ང་བཅས་ཀྱིས་དེ་སྦེ་འབད་དོ་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་ཀྱི་དཀའ་ངལ་གཅིག་འདི་ང་བཅས་ཀྱི་དཀའ་ངལ་སྦོམ་ཤོས་འདི་ར་འདི་ཨིན་པས་ཟེར་ཞུ་ནི་ལགས། རང་མགོ་རང་འདྲོངས་འགྱོ་བ་ཅིན་ཏེ་མི་སེར་སོ་ནམ་པ་འདི་ཚུ་གིས་ལཱ་འདི་ཤུགས་སྦེ་ར་སྤྲོ་བ་ལེན་ཏེ་སྦེ་ར་འབད་དོ། ཚོང་ལཱ་འདི་མེད་པར་འབད་ཞིནམ་ལས་ང་བཅས་མི་སེར་འདི་ཚུ་སྤྲོ་བ་ཞན་སོ་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། དེ་སྦེ་ཞན་སོ་འགྱོ་བ་ཅིན་གཞུང་གིས་དེ་སྦེ་མ་གཟིགསཔ་འདྲཝ་འབད་བ་ཅིན་ང་བཅས་མི་སེར་འདི་ཚུ་རང་མགོ་རང་འདྲོངས་འདི་བཟོ་ཚུགས་པར་ལཱ་ཁག་སྟེ་འོང་ཟེར་ཞུ་ནི། དཀའ་ངལ་སྦོམ་ཤོས་འདི་ང་བཅས་ད་རེས་ནངས་པ་ད་རེས་ཀྱི་གནས་སྟངས་འདི་ཞུ་དགོཔ་མིན་འདུག་ལགས། ཧེ་མ་ང་བཅས་ཀྱི་ནད་ཡམས་མེད་པའི་གི་སྔ་གོང་ལས་ར་ང་བཅས་ཀྱི་ཚོང་ལམ་འདི་ཚོང་ལམ་གྱི་སྐོར་ལས་ཚོང་བཙོང་མ་ཚུགས་པའི་སྐོར་ལས་ག་དེ་ཅིག་གྲོས་བསྡུར་ག་དེ་ཅིག་དཀའ་ངལ་ཐོན་དོ་ག་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་བ་ལཱ་འབད་ནཱ་གིས་མཁྱེན་ཟེར་ཞུ་ནི། ང་བཅས་ཀྱི་དཔེ་འབད་བ་ཅིན་ས་ག་འདི་ཨིན་པས་ལགས། ད་རེས་ནངས་པ་ས་ག་ཕྱིར་ཚོང་འཐབ་མ་ཚུགས་པར་ད་གཞུང་གིས་ཡང་ཐབས་ལམ་ཅིག་སྒྲིག་སྟེ་གིས་སྦེ་ད་མར་ང་བཅས་མི་སེར་འདི་ཚུ་མར་བསམ་རྫོང་ཁ་ལུ་སྐྱེལ་བར་འགྱོ་ཞིནམ་ལས་ད་ཨིན་ཅི་མིན་ཅི་ཉོ་དགོ་པས་དེ་སྦེ་ཨིན་པས་ཟེར་ཞུ་ནི་ལགས། ཨ་ནི་འབད་དེ་ཨ་ནི་འབད་ནི་འདི་གིས་ད་ཚོང་ལམ་འདི་འབདན་འདི་ལུ་འབདན་གཞུང་གིས་གནམ་ཐེངས་སྦེ་ར་འཆར་གཞི་འདི་ཚུ་ལམ་ལུགས་འདི་ཚུ་བཟོ་སྟེ་གིས་སྦེ་མི་སེར་འདི་ཚུ་རང་མགོ་རང་འདྲོངས་བཟོ་ཚུགས་ནི་འདི་ལུ་ད་ཤུགས་བཏོན་པ་ཅིན་དེ་ང་བཅས་བཀའ་དྲིན་ཆེ་ནི་མས་ཟེར་ཅིག་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་ད་ལྟོ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ད་ང་བ་ལྷགཔ་སྦེ་ཏེ་གཞུང་གིས་མཁྱེན་ལགས། གཞུང་བ་ལྷགཔ་སྦེ་སོ་ནམ་ལྷན་ཁག་གིས་མཁྱེན་ལགས། སོ་ནམ་ལྷན་ཁག་བ་ལྷགཔ་སྦེ་ད་སོ་ནམ་གྱི་ཚོང་འབྲེལ་དང་མཉམ་འབྲེལ་སྡེ་ཚན་ཚུ་གིས་མཁྱེན། ཏེ་ཕྱག་ལཱ་འདི་ག་ཨིན་གནང་དགོཔ་ཨིན་ན་ག་གི་འགན་འཁྲི་འདི་གནང་དགོཔ་ཨིན་ན་མཁྱེན་ཟེར་ཞུ་ནི་ལགས། ཏེ་ད་ཁྲིག་འདི་ར་མཛད་དགོཔ་འདི་ཡང་ཁག་ཆེ་ཞུ་ནི་ལགས། ལགས་སོ་ད་དམངས་མི་ལགས་ཅིག་ད་ང་བཅས་ར་རྒྱལ་ཁབ་མཐའ་དབུས་མེད་པར་ད་ག་ར་གིས་ཤེས་ལགས། འབྲུག་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཟེར་དོ་ལུ་མི་སེར་ལུ་ཏེ་བདེ་སྐྱིད་དང་ཞི་བདེ་ཏེ་མ་དགོ་མི་འདི་ག་ཡང་མེད། ཨ་ནི་འབདཝ་ད་ལུ་ཏེ་ང་བཅས་ར་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་ནང་ཁ་ནང་འགྲིག་འདི་གནམ་མེད་ས་མེད་གཙོ་བཏོན་དོ། འདི་ཚུ་འགན་འཁྲི་འདི་མང་ཤོས་ཅིག་སྦྱོང་བརྡར་ཡང་མང་ཤོས་ཅིག་ད་ང་བཅས་ཀྱི་རྫོང་ཁག་81གི་ཏེ་ད་རྒེད་འོག་25གི་དམངས་མི་འདི་ཚུ་ལུ་ཏེ་འདི་གནང་སྟེ་ཨ་ནི་འབདཝ་ད་ནཱ་གདུང་སྨིན་རྒེད་འོག་ནང་འབད་བ་ཅིན་སྟབས་བདེཝ་མ་བདེཝ་ནང་ཁ་ནང་འགྲིག་གི་ལཱ་འདི་མང་ཤོས་ཅིག་ར་ག་ཅི་ལས་བརྟེན་ཏེ་ཐོནམ་ག་ཟེར་མི་ཅིག་ལགས། ང་བཅས་མ་པ་ནང་ཁ་ནང་འགྲིག་གི་དང་པ་ར་ནང་ཁ་ནང་འགྲིག་ཟེར་མི་འདི་ཏེ་ང་བཅས་ང་ར་གནམ་ལོ་2012ལུ་འགོ་ཐོག་རྒེད་འོག་གི་བཙག་འཐུ་གྲུབ་ཞིནམ་ལས་ཟླཝ་གཅིག་མ་ལངམ་གི་མ་ལངམ་ལས་ར་ང་བཅས་སྦྱོང་བརྡར་འདི་ཐོབ་ཅི་ཟེར་ཞུ་ནི་ལགས། འདི་ཡང་ཏེ་ང་བཅས་ཡར་མོང་སྒར་ལུ་སྦེ་འབད་ཡི་ཟེར་ཞུ་ནི་ལགས། དེ་ལས་འདི་གི་ནང་ཁ་ནང་འགྲིག་གི་ཏེ་དཀའ་ངལ་ཟེར་སླབ་རུང་ལགས། ཏེ་ནང་ཁ་ནང་གི་འགྲིག་གི་འདི་དཀའ་ངལ་འདི་དང་པ་འདི་ང་བཅས་དང་གཅིག་ཁར་འདི་ཏེ་དཀའ་ངལ་སྦེ་འདི་མ་པ་ལས་ར་ཏེ་བྱུང་མི་ཟེར་བས་ལགས། དེ་ལས་ང་བཅས་མི་སེར་དང་མི་སེར་ཚུ་གི་བར་ན་ལུ་ལགས་དང་པ་ར་ཁོང་འདི་ཚུ་གི་དཀའ་ངལ་གཙོ་ཆེ་ཤོས་འདི་ག་ཅི་གི་སྐོར་ལས་འོངམ་མས་ཟེར་སླབ་པ་ཅིན་ལགས། ཏེ་མང་ཤོས་ར་ཅིག་འདི་མང་ཆེ་ཤོས་ར་ང་ར་གི་ཐོ་དང་འཁྲིལ་ད་ལུ་འདི་ཅིག་འདི་འཐབ་འཛིང་ལགས། ཏེ་ཕྲང་སྟེ་ར་ཞུ་དགོ་ལགས། ཏེ་འཐབ་འཛིང་གི་སྐོར་ལས་ར་ཐོན། དེ་ལས་གཉིས་པ་འདི་བུ་ལོན་གྱི་སྐོར་ལས་སྦེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། འདི་གི་ཁེ་ཕན་འདི་ལགས། ཏེ་མི་སེར་འདི་ཚུ་གིས་དེ་བཟུམ་སྦེ་ནང་ཁ་ནང་འགྲིག་གི་གཞུང་གིས་མ་བཏུབ་བཏུབ་སྦེ་ཏེ་ཐུགས་བཞེད་རྒྱ་ཆེ་ས་རེ་གཟིགས་ཏེ་ཏེ་ང་བཅས་ལུ་མ་ཤེས་ཏེ་འབད་ས་ཅིག་རུང་ང་བཅས་ལུ་སྦྱོང་བརྡར་ཅིག་གནང་། འདི་དང་འཁྲིལ་ཏེ་ང་བཅས་ཀྱིས་ཕྱག་ཞུ་ཡི་ནམ་འདི་ལུ་ཁོང་མི་སེར་འདི་ཚུ་ལུ་ཁེ་ཕན་འདི་ཏེ་དང་པ་འདི་ད་རེས་ནངས་པ་འདི་ཏེ་ང་བཅས་ང་ར་དམངས་མི་ཚུ་ལུ་རྐྱངམ་ཅིག་མེན་པར་ཞིན་ན་ཏེ་གཡུས་སྒོ་ནང་ལས་ཕར་འབད་རུང་ར་ཏེ་ཁེ་ཕན་ཅིག་འོང་ནི་མས་ཟེར་ཐུགས་བཞེད་གཟིགས་ཞིནམ་ལས་ཏེ་སྤྱི་འོག་ཚོགས་པ་འདི་ཚུ་ལུ་ཡང་ག་ར་ལུ་ནང་ཁ་ནང་འགྲིག་འདི་གནང་ཚར་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ལགས་ད་སྤྱི་འོག་ནང་ལུ་ཏི་རུ་ང་སྦེ་ནང་ཁ་ནང་འགྲིག་ཟེར་བ་འདི་གིས་ཕུལ་སྦེ་སྒྲུབ་ཚུགས་པ་ཅིན་འདི་གིས་འདི་ཁེ་ཕན་འདི་ག་དེམ་ཅིག་འོང་ནི་མས་ལགས། ཏེ་འདི་གིས་ཁེ་ཕན་འདུག་ཟེར་ཞུ་ནི་ལགས། དེ་ལས་མར་ལུ་ཏེ་ཏི་རུ་ང་གི་སྐོར་ལས་མ་འགྲིག་པར་ཏེ་རྒེད་འོག་ནང་ལུ་འོང་པ་ཅིན་ཏེ་ཨ་ཙི་ཙི་ཡར་འོང་བའི་གི་ཏེ་ག་རི་གི་འཐུས་ལོ་ག་ཅི་ན་ཅི་དེ་ལས་དེ་སྦེ་འགྱོ་བའི་སྒང་ལས་ཨ་ཙི་ཙི་མངམ་འགྱོཝ་མས་པ་ལགས། དེ་ལས་འདི་གི་ཤུལ་ཏེ་ང་བཅས་ནཱ་རྒེད་འོག་ནང་ལས་ར་འབད་མ་ཚུགས། ཨ་ནི་བཟུམ་འབད་བ་ཅིན་དེ་ལས་ཡར་རྫོང་ཁག་ནང་འགྱོ་བ་ཅིན་ཏེ་ཡར་ལྷོདཔ་ད་ཏེ་ཁྲིམས་ཁང་གི་ཁྲིམས་ཁྲི་ནང་ལུ་ལྷོད་ཞིནམ་ལས་ཏེ་ད་རེས་ཉིནམ་གཅིག་བ་ཉིནམ་གཅིག་ལུ་ར་ཏེ་དེ་སྦེ་འགྱོ་འོང་ག་ཟེར་སླབ་པ་ཅིན་ལགས། ཏེ་འགྲེལ་བཤད་སྟོན་འོང་ག་ཟེར་སླབ་པ་ཅིན་འདི་མི་བདེན་ཟེར་ག་གིས་ཡང་མཁྱེན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཡར་འགྱོ་བ་ཅིན་ད་རུང་ནཱ་ནངས་པ་གནངས་ཚེ་བདུན་ཕྲག་གཅིག་གི་ཤུལ་ལས་ཤོག་ཟེར། བདུན་ཕྲག་གསུམ་གྱི་ཤུལ་ལས་ཤོག་ཟེར། དེ་ལས་ཏེ་ནངས་པ་གནངས་ཚེ་བདུན་ཕྲག་གཅིག་དང་གཉིས་ཀྱི་ཤུལ་ལས་ཏེ་ཡར་འགྱོ་བའི་སྒང་ལས་ཏེ་དྲག་ཤུགས་མ་ཞུ། དེ་སྦེ་དཀའ་ངལ་ཐོན་པའི་སྒང་ལས་ཏེ་བརྡབ་གསིག་འདི་ཏེ་ག་ར་ང་བཅས་མི་སེར་འདི་ཚུ་ལུ་དེ་སྦེ་འོངམ་མས་ཟེར། ཨ་ནི་འབད་ནི་འདི་གིས་ཐུགས་བཞེད་གནང་ཞིནམ་ལས་ཡར་ལས་སྦྱོང་བརྡར་འབད་ཞིནམ་ལས་སྦྱོང་བརྡར་འདི་ཚུ་གི་སྤྱི་འོག་ཚུ་ལུ་ཚོགས་པ་ཚུ་ལུ་གནང་ཞིནམ་འབད་ཞིནམ་ལས་ཏེ་ད་རེས་ནངས་པ་འདི་ཨ་ཙི་ཙི་ཏེ་མར་སྤྱི་འོག་ཚོགས་པ་འདི་ཚུ་གིས་འབད་རུང་མར་ལས་ག་དེམ་ཅིག་ནང་ཁ་ནང་འགྲིག་འབད་ཚུགས་ཚུགསཔ་ཅིག་ཏེ་མར་ལས་འབད་འབད་ཏེ་རྒེད་འོག་ནང་ལས་ཕར་གནམ་མེད་ས་མེད་ཅིག་མ་ལྷོད་པར་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གནམ་མེད་ས་མེད་གསལ་ཏོག་ཏོ་སྦེ་ར་ཏེ་གསུང་གནང་ཡི་ཞུ་གནང་ཡི། ཏེ་འདི་གིས་མི་སེར་ལུ་ཕན་ལས་སྦེ་སྦོམ་སྦེ་ར་ཏེ་ཡོད་དོ་ནི་མས། ད་རྒེད་འོག་བདག་སྐྱོང་ལགས། ད་ཅི་གི་ནང་ལས་ཏེ་མ་པ་ནཱ་གི་ཕྱག་འགན་འགན་ཁུར་དང་འགན་འཁྲི་གི་སྐོར་ལས་ཏེ་མང་ཤོས་ཅིག་ཏེ་མི་མང་ལུ་ཞུ་གནང་སྟེ་ཅིག་ཁག་ཆེ་བ་ཅིག་ད་རྒེད་འོག་ནང་ལས་ད་རུང་མི་སེར་ལུ་ཐད་ཀར་དགོ་པའི་གི་ཏེ་ཞབས་ཏོག་འདི་ཚུ་ལེ་ཤ་ཅིག་ཡོད་པ་ལགས། ད་ཨ་ནི་ཚུ་འབདཝ་ད་ལུ་ད་ནཱ་གི་མི་སྡེ་ལྟེ་བ་ཡོད་ག་མེད་ག་ང་གིས་བལྟཝ་ད་ཏེ་མ་མཐོང་། ཡང་ཟུར་ཁ་ལས་ཕར་ཡོདཔ་འོང་ལགས། ད་ཨ་ནི་འབདཝ་ད་མི་སྡེ་ལྟེ་བ་དང་འབྲེལ་བའི་གི་ཞབས་ཏོག་ཚུ་ཏེ་ག་དེ་སྦེ་ར་ཕུལ་དོ་ག། མི་སེར་གྱིས་ཡང་ལྟེ་བ་འདི་ནང་ལས་ཏེ་ཞབས་ཏོག་མང་ཤོས་ཅིག་ར་ག་ཅི་གི་ནང་ལུ་ལེན་པར་འོང་དོ་ག་ཟེར་མི་ཅིག་ལགས། ད་ང་བཅས་རྒེད་འོག་ནང་ཡང་མི་སྡེ་ལྟེ་བ་ཡོད་ཟེར་ཞུ་ནི་ལགས། ད་མི་སྡེ་ལྟེ་བ་འདི་གིས་ད་མི་སེར་ལུ་ག་དེམ་ཅིག་ཕན་ཐོགས་དོ་ག་འདི་ག་ར་གིས་མཁྱེན་ཟེར་ཞུ་ནི་ལགས། ད་ང་བཅས་ནཱ་རྒེད་འོག་ནང་བཟུམ་ཅིག་འབད་བ་ཅིན་ད་མི་སྡེ་ལྟེ་བ་འདི་གིས་ད་མི་སེར་ལུ་ཞབས་ཏོག་ག་ཅི་ར་སྤྲོད་དོ་ག་ཟེར་བ་ཅིན་ད་གཙོ་བོ་ར་ཧེ་མ་འབད་བ་ཅིན་མི་སྡེ་ལྟེ་བ་ནང་ལས་སྦེ་ད་འབྲུག་གོང་འཕེལ་དངུལ་ཁང་གི་ད་དེ་འབྲེལ་བ་གིས་ཡང་ཕར་ལས་ཞབས་ཏོག་སྤྲོད་དོ་ཟེར་ཞུ་ནི་ལགས། ད་རེས་སྐབས་ཅིག་འབད་བ་ཅིན་མི་སྡེ་ལྟེ་བ་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་ལུ་མེད་ནི་འདི་གིས་ད་འདི་ནང་ལས་ཞབས་ཏོག་འདི་སྤྲོད་མི་ཚུགས་པས་ཟེར་ཞུ་ནི། ཨིན་དེ་འབད་རུང་གཞན་མཁོ་ཆེ་བའི་གི་མི་སེར་ཚུ་མཁོ་ཆེ་བའི་གི་ཞབས་ཏོག་འདི་སྤྲོད་སྤྲོད་ས་ར་ཡོད་ཟེར་ཞུ་ནི་ལགས། གཅིག་མི་རྩིས་དང་འབྲེལ་བའི་གི་མི་རྩིས་ཨ་ལུ་གསར་བཙུགས་དང་འབྲེལ་བའི་གི་དེ་ལས་ཤིང་ཐབ་ཤིང་དང་དེ་ལས་ཁྱིམ་གྱི་ཤིང་ཆས་ཀྱི་རིགས་དེ་དང་འབྲེལ་བའི་སོ་སོ་རང་གི་མི་རྩིས་དང་འབྲེལ་བའི་གི་ཏེ་ཡིག་ཆ་ཚུ་ག་ཅི་དགོ་རུང་ད་མི་སྡེ་ལྟེ་བ་དང་ལས་འཇམ་ཏོང་ཏོ་སྦེ་ཐོབ་ཚུགས་ནི་འདི་གིས་ད་མི་སེར་ཁོང་ར་ཨ་ནི་ཞབས་ཏོག་ཚུ་གི་དོན་ལས་ཡར་རྫོང་ཁག་ལྟེ་བ་ལུ་འགྱོ་མ་དགོཔ་སྦེ་ང་བཅས་ཀ་རྒེད་འོག་གི་མི་སྡེ་ལྟེ་བ་ནང་ལས་ཞབས་ཏོག་སྤྲོད་ཚུགས་ནི་འདི་གིས་ད་མི་སེར་ཆ་ཁྱབ་འདི་གནམ་མེད་ས་མེད་ཕན་ཐོགས་འདི་གིས་ཡོད་ཟེར་ཞུ་ནི་ལགས། ལགས། ཅིག་བདག་སྐྱོང་ལུ་ལགས། ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ད་ཡང་ཅིག་ལས་འབདན་རྒེད་འོག་ནང་ལུ་ཕྱག་ལཱ་མེད་ག་ཟེར་བ་ཅིན་ཡོདཔ་བཟུམ་སྦེ་ཡོད་ཟེར་བ་ཅིན་མེདཔ་བཟུམ་སྦེ་ཟེར་དོ་ལགས། མི་སྟོབས་ཁག་ཆེ་ལོ། མི་སྟོབས་འདི་ལེ་ཤ་འདུག། བདག་སྐྱོང་གི་ཕྱག་ལཱ་ཅིག་གནང་མི་ད་རུང་འདི་ནང་ལུ་རྒེད་དྲུང་བཙུགས་དགོཔ་ཅིག་འདི་ང་གིས་ག་དེ་སྦེ་ཨིན་ན་ཧ་མ་གོ་ལགས། འདི་ང་བཅས་རྒེད་འོག་འདི་ནང་ལུ་མི་སྟོབས་ཀྱི་ད་ལྟོ་གི་གནས་ཚད་ནང་འབད་བ་ཅིན་མི་སྟོབས་འདི་ཡང་ཧ་ལམ་ཅིག་འདི་ཡོད་ཟེར་ཞུ་ནི་ལགས། ཨིན་རུང་ད་མང་གཙོ་གི་རིང་ལུགས་དང་ཏེ་དབང་ཚད་ཅིག་སྦེ་གི་སྲིད་བྱུས་དང་འཁྲིལཝ་ད་ལུ་ད་འཁྲིལཝ་ད་ལུ་ད་འཆར་གཞི་གི་ལཱ་ག་ར་ས་གནས་གཞུང་རྒེད་འོག་ནང་ལས་ཕར་འོང་དགོ་ནི་འདི་གིས་ད་འཆར་དངུལ་འདི་ཡང་ང་བཅས་ནཱ་རྒེད་འོག་ནང་ལས་ཡང་བརྩམས། དེ་དང་འབྲེལ་བའི་གི་ལས་སྣ་འདི་ཚུ་ཡང་ང་བཅས་ནཱ་ལས་བརྩམས་འབདཝ་ད་ལུ་ད་མི་སྟོབས་འདི་ནང་ལུ་ འཆར་གཞི་འདི་ལེགས་ཤོམ་སྦེ་བརྩམ་འདྲཝ་ཅིག་འབད་བ་ཅིན་ད་འཆར་འདི་དང་བསྟུན་པའི་གི་འཆར་དངུལ་འདི་ལེགས་ཤོམ་སྦེ་བགོ་བཀྲམ་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཤེས་པའི་གི་མི་སྟོབས་འདི་དགོཔ་འདི་ངེས་ཏེ་ཨིན་ཟེར་ཞུ་ནི་ལགས། དེ་འབད་ནི་དེ་གིས་ཧེ་མ་དང་ཕྱདཔ་ད་འདི་ད་ལྟོ་མི་སྟོབས་འདི་ཡོད། ཨིན་དེ་ར་འབད་རུང་ད་ལས་ཕར་ར་འབད་རུང་ད་མི་སྟོབས་འདི་བ་ལྷག་སྟེ་གིས་སྦེ་ར་ད་རྒེད་འོག་ནང་ལུ་ས་གནས་ནང་ལས་ས་གནས་གཞུང་ནང་ལས་ཕར་ད་གནང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་འགྱོཝ་མས་ཟེར་ཞུ་ནི། ད་རྒེད་དྲུང་གི་ཐད་ཁར་ལྷོདཔ་ད་ལུ་ད་རྒེད་དྲུང་འདི་ཧེ་མ་ལས་ར་གཞི་བཙུགས་འབད་དེ་སྡོད་ནུག་ཟེར་ཞུ་ནི་ལགས། ད་ལྟོ་ཡང་ད་ལྟོ་གི་གནས་ཚད་ནང་ཡང་འབད་བ་ཅིན་རྒེད་དྲུང་འདི་ཡོད་ཟེར་ཞུ་ནི་ལགས། རྒེད་དྲུང་གི་ཕྱག་ལཱ་འདི་ག་དེ་ག་ཅི་གི་བརྟེན་ཏེ་གིས་སྦེ་ཁག་ཆེཝ་ཨིན་ན་ཟེར་ང་གིས་ནཱ་ལས་ཞུ་རོགས་ཅིག་འབད་བ་ཅིན་རྒེད་དྲུང་འདི་གིས་འདི་ད་ང་བཅས་རྒེད་འོག་འདི་ནང་ལུ་ད་དཔེ་འབད་བ་ཅིན་རྒཔོ་ནང་ལུ་མ་བཞུགསཔ་འདྲཝ་ཅིག་འབད་བ་ཅིན་དེ་ལས་དམངས་མི་མ་བཞུགསཔ་འདྲཝ་ཅིག་འབད་བ་ཅིན་ཏེ་སོ་སོ་གོང་འཕེལ་དང་གོང་འཕེལ་མེད་པའི་གི་ཕྱག་ལཱ་གཞན་ཞབས་ཏོག་ཚུ་སྤྲོད་དགོཔ་ད་ལུ་ཁོང་གིས་སྦེ་སྤྲོད་དོ་ཟེར་ཞུ་ནི་ལགས། དེའི་ནང་དོ་ལས་ཡང་དོ་རུང་ད་ཕར་ཚུར་ཡི་གུ་གཏོང་ལེན་བཏང་དགོཔ་དང་དེ་ལས་ཕར་གན་རྒྱ་རེ་བཟོ་དགོཔ་འདྲཝ་ཅིག་འབད་བ་ཅིན་ད་རྒེད་དྲུང་གིས་སྦེ་ད་ལཱ་འདི་ཕྱག་ཞུ་དོ་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ང་བཅས་རྒེད་འོག་གི་ནང་ལས་ཕར་རྒེད་དྲུང་དགོཔ་འདི་ང་གི་ཁ་ཐུག་ལས་འབད་བ་ཅིན་འདི་གནམ་མེད་ས་མེད་ཁག་ཆེཝ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ད་གཞུང་གིས་འབད་རུང་ད་ཐུགས་བཞེད་དེ་སྦེ་ར་གནང་སྟེ་གིས་སྦེ་དེ་སྦེ་བཞག་དོ་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ཏེ་ད་ལྟོ་ནཱ་བྱོན་མི་རོགས་ཚོགས་པ་དང་ཏེ་ཁོང་ནཱ་འགོ་དཔོན་ཚུ་ལུ་གོ་སྐབས་མ་ཕུལ་མ་འགྱོ་ཅིག་ང་ད་ལྟོ་ནཱ་སོ་ནམ་རྒྱ་སྐྱེད་འགོ་དཔོན་ལུ་ཞུ་གེ་ལགས། ད་ཅི་ས་གནས་མང་ཤོས་ཅིག་ནང་ལུ་ད་ཅི་ཁྱེད་ནཱ་མི་མང་ལུ་ཞུ་དོ་བཟུམ་སྦེ་ད་ཚ་ལུ་ཤིང་འདི་ཤི་དོ་སྐམ་དོ་ཟེར་ར་མཇལ་ཁ་ཤོར་མས་ལགས་མི་མང་ཤོས་ཅིག་ལགས། ད་ལ་ལུ་གི་ནང་ལས་ཕར་ལུད་མི་ཐོབ་པས་ཟེར་ཡུ་རི་ཡ་ཟེར་མི་ག་ཅི་ནང་མི་ཐོབ་པས་ཟེར། དེ་ལས་ཕར་དཔེ་མ་ཚད་ཡུལ་ལུང་ནང་ལས་ཕར་འབད་བ་ཅིན་ང་བཅས་གནས་ས་ནང་ལས་བརྗོད་ག་ལགས། ད་དགེ་རྩ་བཟའ་མི་ད་ཨར་མི་ཝརམ་ཟེར་ཏེ་འབུཔ་ཚབ་ཅིག་འཐེན་ཏེ་གིས་སྦེ་སྐྱེ་ས་སྐྱེ་དོ་ཟེར། ནཱ་ལུ་དེ་བཟུམ་མའི་གི་དཀའ་ངལ་ག་ནི་ཡང་མེད་ག་ལགས། ང་བཅས་ནཱ་ལུ་ཨ་ནི་དཀའ་ངལ་ཨ་ནི་འདི་ཚུ་ཏེ་མ་པ་རོགས་སོ་ནམ་གྱི་ལཱ་འབད་ཞིནམ་ལས་མ་པ་ལས་ར་ཐོནམ་མས་པ་ལགས། ཨ་ཙི་རེ་ཏེ་ཨ་ཙི་རེ་མེད་ཟེར་ཏེ་ཞུ་ནི་མ་པ་ལས་མིན་འདུག། ཨ་ཙི་རེ་ཏེ་ཐོནམ་མས་ལགས། ཐོན་ནི་འདི། ཨིན་དེ་ར་འབད་རུང་ང་བཅས་ནཱ་ཨ་ནི་སོན་འདི་ཚུ་ཨ་ནི་སྨན་འདི་ཚུ་འདི་ང་བཅས་ཡར་རྫོང་ཁག་ལུ་ལགས་ཨོར་ཌར་རྐྱབ་སྦེ་ཡར་རྫོང་ཁག་གིས་སྦེ་བང་སྦེ་ང་བཅས་ལུ་ཐོབ་ཚུགས་ཟེར་ཞུ་ནི་ལགས། སྨན་འདི་ཚུ་བླུག་དགོ་པ་ཅིན་ཡར་ལས་བང་སྦེ་བྱིན་དོ་ཟེར་ཞུ་ནི་ལགས། དེ་ལས་གཞན་གྱི་ཐད་ཁར་ལྷོདཔ་ད་ལུ་ལགས་ང་བཅས་ནཱ་ཨ་ནི་ཝན་སི་ཊོབ་ཤོབ་ཟེར་སླབ་མས་པ་ལགས། གཞན་ཅ་ལ་ག་ར་དེ་ནང་ལས་ཐོབ་སྦེ་འབད་དོ་པ་ལགས། ང་བཅས་གཞན་ཧེ་མ་འབད་བ་ཅིན་མར་ངང་ལམ་ལས་ཐོབ་འབད་དོ། ཏེ་ད་ལྟོ་མར་རེཌ་ཛོན་འགྱོ་ཞིནམ་ལས་ད་ལྟོ་ཡར་གླིང་མི་ཐང་དུ་མེན་ན་ལགས། གླིང་མི་ཐང་ལས་ཐོབ་འབད་ནི་དེ་གིས་རོགས་ནཱ་མི་སེར་འདི་ཚུ་གིས་རོགས་ཁོང་ར་གིས་ཡང་ཤེས་པས་ལགས། ནཱ་ལས་ག་ཏེ་ལས་ཐོབ་ག་ཏེ་མ་ཤེས་མི་ཚུ་ལུ་ང་བཅས་ཀྱིས་གོ་བརྡ་སྤྲོད་འབདཝ་ད་རོགས་ཁོང་ར་གིས་ཕར་ལས་ཚུར་འབག་སྟེ་ཨ་ནི་བླུག་དོ་ལགས། ད་ལྟོ་ བཀའ་དྲིན་ཆེ་ལགས། ད་ད་ལྟོ་ད་ནཱ་བྱོན་མི་ཚོགས་པ་ཚུ་འབད་རུང་ད་ག་འབད་རུང་ལགས་རང་གི་ཏེ་བསམ་འཆར་འབད་རུང་ར་ཏེ་ནཱ་ཁྲི་འཛིན་ཁྲི་འཛིན་འོགམ་བདག་སྐྱོང་འདི་ཚུ་ལུ་སོ་ནམ་རྒྱ་སྐྱེད་འགོ་དཔོན་ལུ་དྲི་བ་ཟེར་རུང་ལགས་ད་གོ་སྐབས་ཕུལ་གེ་ལགས། མ་པ་ཞུ་དགོཔ་ཨིན་རུང་ཞུ་དགོཔ་ཟེར་རུང་ག་ཅི་ར་གནམ་མེད་ས་མེད་ཅིག་ཨ་ནི་མིན་འདུག། ད་སོ་ནམ་ དང་པ་ངོ་སྤྲོད་ཅིག་གསུང་གནང་ལགས། མཚན་ཅིག་དང་ཨ་ནི་ ངེའི་མིང་ཆོས་ཀྱི་འཕྲིན་ལས་ལགས། ལགས། ཆོས་ཀྱི་འཕྲིན་ལས་ཟེར་སླབ་ཨིན་ལགས། ང་ནཱ་ལས་ར་ཨིན་ལགས། གཞན་མི་ལོ་ཐོག་གི་མ་པ་འོང་འབབ་འདི་འོང་ནི་འདི་འོང་མས་པ་ལགས། འོང་ཨ་ནི་ག་ཅི་ལོ་ཡིལ་ཌི་འདི་འོང་མས་ལགས། དེ་འབདཝ་ད་གནམ་མེད་ས་མེད་ནཱ་ལས་གསུང་དོ་བཟུམ་སྦེ་ཚོང་འབྲེལ་ཅིག་འཐབ་ས་ཅིག་མིན་འདུག་ལགས། གཞན་མི་འདི་ཚུ། ཏེ་དགེ་རྩ་གཙོ་བོ་བཏོན་དགོ་མི་འདི་མ་པ་ངན་དང་ཕུ་ལས་ར་ང་བཅས་ཀྱི་ཕམ་འདི་ཚུ་གིས་ཡང་འདི་ཨ་ནི་དགེ་རྩ་འདི་ར་གཙོ་བཏོན་ཏེ་འདུག་ལགས། ཏེ་དེ་འབདཝ་ད་ད་རིས་ནངས་པ་ང་བཅས་ཕར་ཚུར་འགྱོཝ་ད་འགྱོཝ་མས་པ་ལགས། དགེ་རྩ་གི་ཝེ་ལུ་ཨེ་ཌི་ཤཱན་ཟེར་མི་འདི་ད་ཁ་རང་ད་ཨ་ནི་ག་ཅི་ལོ་ཆང་བཏོན་ནི་གི་རྐྱངམ་ཅིག་མེན་པ་ལགས། ཏེ་སིབ་རེ་བརྡུང་ཨ་ནི་བཟུམ་སྦེ་ད་མོང་སྒར་ལས་ཕར་འགྱོ་བལྟ་བ་ཅིན་གནམ་མེད་ས་མེད་དུ་རོགས་དངུལ་གྱི་འོང་འབབ་བཟོ་ས་མཐོང་ཡི་ལགས་ང་བཅས་ཀྱིས། ཏེ་ཨ་ནི་འབདཝ་ད་ད་ནཱ་རྒེད་འོག་གི་ཧོང་ལས་བསམ་འཆར་ཅིག་ཨིན་ལགས། མ་པ་ནང་ནི་གི་འཆར་གཞི་ཅིག་བརྩམས་དོ། ཏེ་ཨ་ནི་གི་སིབ་བརྡུང་ནི་གི་ལགས། སྤྱི་འོག་རེ་རེ་ལས་ཕར་རེ་རེ་བཀྲམ་སྤེལ་གནང་ད་རུང་ཏེ་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་ཞུ་ནི་ལགས། ལགས། ཏེ་གཅིག་འདི་ཨ་ནི་ཚོད་བསྲེ་གི་སྐོར་ལས་གསུངས་མས་ལགས། ཏེ་ནཱ་ལས་ཞུ་བཞིན་དུ་ཨིན་ལགས། ཚོད་བསྲེ་གི་ཨ་ནི་ག་ཅི་ལོ་སོན་ཡང་བཀྲམ་སྤེལ་འབདཝ་ཨིན་ལགས། ཏེ་འབདཝ་ད་ལུ་ཚོད་བསྲེ་ལ་ལུ་ཅིག་ལུ་ཆུ་དགོ་པས་ལགས། ཆུ་མེདཔ་འདྲཝ་འབད་བ་ཅིན་གནམ་མེད་ས་མེད་ཅིག་སྐྱེ་མི་བཏུབ་པས་ལགས། འོང་འབབ་ཐོན་མི་བཟོ་མི་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་ཞིང་ཆུ་ཅིག་ར་བརྩམས་ཏེ་སྦེ་བཀྲམ་སྤེལ་འབད་ནི་གི་འཆར་གཞི་ཅིག་བརྩམས་གནང་བ་ཅིན་བཀའ་དྲིན་ཆེ་ནི་མས། མ་པ་བརྩམས་བརྩམསམ་འོང་ལགས། ཏེ་ང་བཅས་ཀྱིས་མི་ཤེས་པས་ལགས། ཏེ་ཨ་ནི་སོན་བཀྲམ་སྤེལ་འབད་ཞིནམ་ལས་ཅིག་ལགས། ནཱ་བུ་ཚུ་གིས་ག་ཅི་ལོ་ཨ་ནི་ག་ག་ལུ་གནང་གནངམ་ཨིན་ན། ཨ་ནི་ཅིག་དབྱེ་ཞིབ་འབད་དེ་གིས་སྦེ་ག་དེ་སྦེ་འགྱོ་གི་སྨོ། འོང་འབབ་བཟོ་ཚུགས་ནི་མས་ག། ད་ལུད་འདི་ཚུ་འབད་བ་ཅིན་ད་ལྟོ་ལུད་ཀྱི་སྐོར་ལས་ཨ་ནི་ཐོན་མས་པ་ལགས། ལགས། ཏེ་ལུད་འདི་ཚུ་ག་ཅི་དགོཔ་ཨིན་ན། ག་ཏེ་ལས་ཐོབ་ནི་ཨིན་ན། ཏེ་ཨ་ནི་ཅིག་ངོས་འཛིན་འབད་དེ་གིས་སྦེ་ཏེ་མི་སེར་འདི་ཚུ་ལུ་ཨ་ཙི་ཅིག་ཨིན་ཕོར་མེ་ཤཱན་ཌི་སི་མི་ནེ་ཤཱན་ཅིག་ལགས། གནང་དགོ་པས་ལགས། ཏེ་ཨ་ནི་མ་པ་གནང་སྟེ་ར་ཡོད། ཨིན་རུང་ཨ་ཙི་ཅིག་ཤུགས་ ལགས། དེ་བ་ལྷག་པའི་འབད་དགོཔ་འདུག་སྨོ་ལགས། ཨ་ནི་གནང་ད་པ་ཅིན་འོང་ལགས། ཏེ་ཨ་ནི་ཅིག་དེ་ལས་རི་དྭགས་སེམས་ཅན་གྱི་སྐོར་ལས་ཨ་ཙི་ཅིག་ཐོན་ཏེ་ལགས་པ། ཐོན་ཏེ་ཡོད་ལགས། ཨ་ནི་དོན་ལགས། ག་ཏེ་ཨིན་རུང་དེ་སྦེ་ར་ཨིན་ལགས། ཏེ་མ་པ་ཡར་ལས་ང་བཅས་ཀྱི་BBS ཨ་ནི་ལྟཝ་ད་ཚོགས་འདུ་ཆེན་མོ་ནང་ལུ་ཡང་གྲོས་ཆོད་བྱུང་མི་གི་ཨ་ནི་ཅིག་འདུག། མི་སེར་འདི་ཚུ་ལུ་མི་སེར་སོ་ནམ་པ་ཚུ་ལུ་ཏེ་ལྕགས་ཀྱི་རཝ་དང་ཨ་ནི་འདི་ཚུ་གནང་ནི་གི་ཨ་ནི་ཅིག་ཡང་གྲོས་ཆོད་བྱུང་ཡི་ཟེར་ཨིན་པས་ལགས། ཏེ་ནམ་གནང་ནི་ཨིན་ན་ནམ་ཅིག་ཁར་ང་བཅས་ཀྱིས་ཨ་ནི་ཞུ་ཚིག་ཚུ་འདི་གིས་སྦེ་ཐོབ་ཚུགསཔ་ཨིན་ན། ལགས། ཏེ་ཨ་ནི་ཅིག་ཡང་ཏེ་ཨ་ནི་ངེས་ཏིག་སྦེ་ཤེས་མ་ཚུགས་ལགས། ལགས། ཏེ་ཨ་ནི་དེ་སྦེ་དེ་ད་ལུ་ཅིག་ཨ་ནི་ཅིག་ལགས། ཏེ་ལགས། ཨ་ནི་ལྕགས་ཀྱི་རཝ་ལ་ལུ་ཅིག་འགྱོ་མ་བཏུབ་མི་ཅིག་འདུག་པ་ལགས། ལགས་ལགས། ལྕགས་ཀྱི་རཝ་ཨ་ནི་བཀྱིབ་ད་ལུ་ཕགཔ་གི་ནང་ན་འཛུལ་ཨ་ནི་གནམ་མེད་ས་མེད་ཅིག་ཨེ་ཕེག་ཊིབ་ཅིག་ལགས་མི་ལགས། འདུག་ལགས། ཏེ་ཨ་ནི་འབདཝ་ད་ལུ་ལ་ལུ་ཅིག་མ་པ་ཨ་ནི་གློག་མེ་ཡོད་ས་ལུ་འདི་ཨ་ནི་ཀ་རནཊ་བཙུགསཔ་ད་བཏུབ་པས་ལགས། གློག་མེ་ཐགཔ་འདི། ཏེ་ལགས། འབདཝ་ད་ལ་ལུ་ཅིག་ཨ་ནི་གློག་མེ་མེད་མི་ཡོད་ལགས། ཏེ་ཨ་ནཱ་ལུ་ཏེ་ང་བཅས་ཀྱིས་ཐབས་ཤེས་ཅིག་ང་ར་གི་བསམ་འཆར་ཅིག་ཞུ་ད་པ་ཅིན་ལགས། ལྕགས་ཤོག་ཅིག་ར་ཨ་ནི་སྦེ་ཞིང་ཅིག་སྐོར་ར་རྐྱབ་ནི་གི་ཨ་ནི་ཅིག་ནང་ལགས། ཐབས་ཅིག་ཡོད་པ་ཅིན་ཏེ་ཕན་ནི་མས་པ་ལགས། ལགས་ལགས། ཏེ་ཨ་ནི་ཅིག་ལགས། ཕན་ཚུགས་པས་ལགས། ལགས་བཀའ་དྲིན་ཆེ། ད་རུང་གཞན་མི་ཡོད་ག་ལགས། ལགས་ངེའི་མིང་འདི་བཀྲ་ཤིས་རྡོ་རྗེ་ལགས། ད་ང་ར་འུང་བ་རང་སྤྱི་འོག་གི་ཚོགས་པ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ད་ང་ར་གི་དྲི་བ་ཟེར་རུང་བསམ་འཆར་ཟེར་རུང་ག་ར་ང་བཅས་ར་ད་རྒེད་འོག་བདག་སྐྱོང་ཨིན་ཟེར་བའི་སྐབས་ལས་ག་ར་མཉམ་བསྡོམས་སྦེ་ད་ལཱ་འབད་བའི་གི་གྲུབ་འབྲས་ཅིག་ཨིན་ཟེར་ཞུ་ནི་ལགས། ག་ཅི་ར་འབད་དེ་འབད་ཟེར་རུང་དམ་ཅིག་ལུ་མི་སེར་ལུ་ཕན་ཐབས་ཅིག་ཡོད་པ་ཅིན་ཏེ་ང་བཅས་ཀྱིས་དྭངས་གསལ་འདི་དགོ་པས་ཟེར་ཞུ་ནི་ལགས། དྭངས་གསལ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཕྱག་ག་དེ་སྦེ་ཞུ་སྟེ་འབད་ཟེར་རུང་ཏེ་གྲུབ་འབྲས་འདི་ག་དེ་སྦེ་ར་ཐོན་ཟེར་ཅི། ཏེ་དྭངས་གསལ་ཅིག་སྦེ་ད་མི་སེར་ལུ་ངོ་སྤྲོད་ཅིག་མ་འབད་བ་ཅིན་ཏེ་ང་བཅས་ཀྱིས་ཏེ་གྲུབ་འབྲས་སྟོན་པའི་གི་ཤུགས་ཅིག་མི་འགྱོ་ཟེར་ཞུ་ནི་ལགས། ཨིན་རུང་ཏེ་ངོ་མ་འདི་ལགས་ང་བཅས་ཀྱིས་ལོ་འཆར་གཞི་དང་བསྟུན་ཏེ་འབད་གི་ཕྱག་ལཱ་ག་ཅི་ར་གནང་སྟེ་འབད་ཟེར་རུང་ཏེ་དམ་ཅིག་ལུ་གྲུབ་འབྲས་མི་ཐོན་ཟེར་བའི་གི་འདི་དཔེ་མི་སྲིད་པས་ཟེར་ཞུ་ནི་ལགས། ཐོན་ཡང་ཐོནམ་མས་ཟེར། ད་ད་རེས་ནངས་པ་གནས་སྟངས་དང་འཁྲིལ་འབདཝ་ད་ལུ་ཨ་ཙི་ཡང་ལུས་ལུས་འོང་ངེ་མི་ཤེས་ཟེར་ཞུ་ནི་ལགས། ཨིན་རུང་ར་ཨ་ནི་བཟུམ་མའི་གི་གྲུབ་འབྲས་སྟོནམ་ད་ལུ་ད་གྲུབ་འབྲས་འདི་དེ་ཅིག་ཐོན་ཡི་ཟེར་བའི་གི་ད་མི་སེར་ལུ་དྭངས་གསལ་གྱི་ཐོག་ལས་ད་ང་བཅས་ཀྱིས་ང་བཅས་ལུ་འདི་གསུང་གསུང་ས་ར་ཨིན། ཨིན་རུང་ར་མི་སེར་ལུ་ད་ནཱ་རྒེད་འོག་བདག་སྐྱོང་གི་ཁ་ཐུག་ལས་དྭངས་གསལ་གྱི་ཐོག་ལས་སྦེ་ད་གྲུབ་འབྲས་འདི་ནི་ཅིག་བསྟན་ཡི་ཟེར་མི་གི་ད་དེ་བཟུམ་མའི་གི་ད་ཞུ་ནི་གི་ད་གོ་སྐབས་ཅིག་ག་དེ་སྦེ་ད་ཐུགས་བཞེད་ཅིག་ག་དེ་སྦེ་གནང་དོ། ལགས། གཉིས་པ་སོངམ་ད་ལུ་གལ་སྲིད་ག་དེམ་ཅིག་སྦེ་ལཱ་འདི་གྲུབ་འབྲས་མ་བསྟན་པར་འཆར་ལོ་ནང་ལུ་གྲུབ་མ་ཚུགས་པའི་གི་ལཱ་འདི་ཡོདཔ་འདྲཝ་ཅིག་འབད་བ་ཅིན་དེ་གྲུབ་མ་ཚུགས་མི་འདི་གནད་དོན་འདི་དང་འདི་ཨིན་ཟེར་བའི་གི་མི་སེར་ལུ་ཏེ་གསུང་ནི་གི་ད་འཆར་གཞི་ཅིག་ག་དེ་སྦེ་ཡོད་ག་ཨ་ནི་ཅིག་སྐོར་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་ལྟོ་ཨེམ་ཆི་སྦེ་ཞུ་ལགས། བཀའ་དྲིན་ཆེ། ད་ཚོགས་པའི་ག་ཅི་མས་ཟེར་བ་ཅིན་དུམ་གྲ་ཅིག་དྭངས་གསལ་མེདཔ་བཟུམ་སྦེ་ལགས། ད་དྭངས་གསལ་ཟེར་བའི་སྒང་ལས་ད་ང་བཅས་འཆར་གཞི་འདི་ཚུ་བརྩམ་ད་ལུ་ག་ར་ད་ཨི་གོ་ལས་མི་སེར་གྱི་བརྒྱུད་དེ་གིས་སྦེ་ད་ཕྱག་ལཱ་འདི་ཚུ་དེ་སྦེ་ར་འབད་དོ་ཟེར་ཞུ་ནི་ལགས། དེ་འབདཝ་ཨིན་ག་ཚོགས་པ་ཁོ་ར་ཚུ་ག་ར་གིས་མཁྱེན་ཟེར་ཞུ་ནི་ལགས། ད་ང་བཅས་འཆར་གཞི་གི་བརྩམས་ཏེ་གིས་སྦེ་གྲུབ་འབྲས་ཐོན་མི་ཚུ་གི་ད་མ་དངུལ་དུམ་གྲ་རེ་ལག་ལེན་ལུས་མི་འདི་ང་བཅས་རྒེད་འོག་གི་ཚོགས་ཆུང་ཡོད་ལགས། ང་བཅས་ཚོགས་ཆུང་གིས་སྦེ་ད་མ་དངུལ་འདི་ཚུ་ད་ག་ཏེ་བཏང་ནི་ཨིན་ན་མ་གཞི་གྲོས་བསྡུར་འབད་དགོཔ་ཨིན་པས་ཟེར་ཞུ་ནི་ལགས། ད་གྲོས་བསྡུར་འབད་དེ་གིས་སྦེ་ད་གྲུབ་འབྲས་འདི་གྲུབ་འབྲས་ག་དེ་སྦེ་ཐོན་དོ་ག་འདི་ག་ར་གིས་ཤེས་ཟེར་ཞུ་ནི་ལགས། ཚོགས་པ་ཁོ་ར་གིས་ཤེས་ཟེར་ཞུ་ནི། ཨིན་རུང་ད་ང་བཅས་ཀྱི་མཇུག་མཐའ་མཇུག་ལུ་ད་མ་དངུལ་འདི་ཚུ་ད་ཤེས་དཔེ་འབད་བ་ཅིན་ལས་སྣ་ཅིག་ཨིན་པས་ལགས། ལས་སྣ་བཟོ་སྐྲུན་ཅིག་འབདཝ་ད་ལུ་ཁག་འབག་གི་རིན་བསྡུར་ཐོག་ཁ་ལུ་ད་མ་དངུལ་རེ་ཅིག་སྐབས་ཡར་འགྱོ་འོང་རེ་ཅིག་སྐབས་མར་འགྱོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་མ་དངུལ་དུམ་གྲ་ཅིག་ལག་ལེན་ལུས་མི་འདི་ཚུ་ལུ་འདི་ཚུ་ལུ་ཁོང་ར་ཚུ་གཅིག་ཁར་གྲོས་བསྟུན་འབད་དགོཔ་སྦེ་འབད་དགོཔ་བཟུམ་ཅིག་སྦེ་ཁོ་ར་གིས་དེ་སྦེ་ཐུགས་བཞེད་ཁོ་གིས་ཐུགས་བཞེད་གནང་མི་འདི་དེ་སྦེ་ཨིནམ་བཟུམ་ཅིག་སྦེ་ང་གིས་མཇལ་ཡི་ཟེར་ཞུ་ནི་ལགས། དེ་བདེན་ཟེར་ཞུ་ནི་ལགས། མ་གཞི་རོགས་ཁོ་ར་སྤྱི་འོག་ཚོགས་པ་ཚུ་གཅིག་ཁར་ག་ར་གྲོས་བསྟུན་འབད་དེ་གིས་སྦེ་འབད་དགོཔ་ཨིན། ཨིན་རུང་ང་བཅས་ཀྱིས་དུམ་གྲ་རེ་ཏེ་ང་བཅས་རྒེད་འོག་ཚོགས་ཆུང་ང་བཅས་རིན་བསྡུར་ཊེན་ཌར་ཀོ་མི་ཊི་དེ་ལས་ང་བཅས་རྒེད་འོག་བདག་སྐྱོང་ནང་ལཱ་འབད་མི་འདི་ཚུ་གིས་ཏེ་གཞན་དང་གཞན་བགོ་བཀལ་ཁག་ཆེ་བའི་ཚུ་ལུ་བཏང་མི་འདི་ང་བཅས་ཀྱིས་འབོར་ཆེ་ཏོག་ཏོ་སྦེ་འདི་མ་དངུལ་ལག་ལེན་ལུ་ལུས་ནི་གི་སྲིད་ར་མི་སྲིད་ཟེར་ཞུ་ནི་ལགས། མ་དངུལ་ཚད་ཆེ་བ་གཞུང་གིས་རྒྱབ་སྐྱོར་གནང་མི་མ་དངུལ་འདི་ཕན་ཐོགས་ཤོས་འདི་མི་སེར་ཚུ་ལུ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ལགས། ག་དེ་སྦེ་ཐོགས་དོ་ག་འདི་གཞན་དེ་བཞིན་སྦེ་གོ་བ་བརྡ་སྤྲོད་འདི་ང་བཅས་རྒེད་འོག་བདག་སྐྱོང་གིས་འབད་མི་གོ་བ་བརྡ་སྤྲོད་དང་སྤྱི་འོག་ཚོགས་པ་ཚུ་གིས་གོ་བ་བརྡ་སྤྲོད་འབད་མི་འདི་ཅོག་ར་གཅིག་ཨིན་ཟེར་ཞུ་ནི་ལགས། ལགས། ང་བཅས་ཀྱིས་དབྱེ་བ་སོ་སོ་སྦེ་ག་ནི་མེད་ཟེར་ཞུ་ནི་ལགས། མར་ལས་འཆར་གཞི་བརྩམས་ཏེ་གིས་སྦེ་མི་སེར་ལས་བརྒྱུད་དེ་གིས་སྦེ་མར་བགོ་བཀལ་ག་ཅི་ཡོད་ན་དེ་ལས་མར་ལས་བརྩམས་ཏེ་གིས་སྦེ་རྒེད་འོག་ཚོགས་སྡེ་ལུ་ཁོང་གིས་ ང་བཅས་རྒྱལ་ཡོངས་ཚོགས་སྡེ་ལུ་འགྲོ་དོན་འབད་འོང་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་ལུ་འགྱོ་སྟེ་གི་སྦེ་ལས་སྣ་འདི་ཚུ་རྫོང་ཁག་ཚོགས་འདུ་ལུ་འགྱོ་སྦེ་ཆ་འཇོག་དེ་སྦེ་འབདཝ་ཨིན་ཟེར་ཞུ་ནི། ཆ་འཇོག་འབད་མི་ལས་སྣ་འདི་ཚུ་ང་བཅས་ཀྱིས་བསྒྱུར་བཅོས་ག་ནི་ཡང་འབད་ནི་མེད་ལགས། གཙོ་བོ་ར་ང་བཅས་མར་ལས་འཆར་གཞི་བརྩམ་མི་འདི་ཚུ་གྲུབ་འབྲས་མ་ཐོན་པ་ཅིན་དེ་ལས་འབདན་མི་སེར་གྱིས་ག་དེ་སྦེ་ཨིན་ན་ག་དེ་སྦེ་ལུས་སོ་ཡི་ག་ཨ་ནི་ཅིག་བཀལ་ནི་འདི་ཁོ་ལུ་ཁེ་དབང་ཡོད་ཟེར་ཞུ་ནི། གལ་སྲིད་ག་དེམ་ཅིག་སྦེ་གྲུབ་འབྲས་ཐོནམ་འདྲཝ་འབད་བ་ཅིན་ཕན་ཐོགས་ཤོས་འདི་ར་གྲུབ་འབྲས་འདི་ཨིན་པས་པ་ལགས། གྲུབ་འབྲས་འདི་ར་མ་ཐོན་པའི་ཁེ་ཕན་འདི་ར་ཡོད་པ་ཅིན་འདི་ང་བཅས་ཀྱི་དྭངས་གསལ་ཟེར་རུང་འདི་ཨིན་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གནམ་མེད་ས་མེད་དུས་ཚོད་མིན་འདུག། ད་ལྟོ་ལུ་ཅིག་ང་ར་གིས་དེ་སྦེ་ཞུ་དགོ་མི་འདི་ད་གྲུབ་འབྲས་གདོང་ཁར་ཡོད་ཟེར་སླབ་ཞིནམ་ལས་ཏེ་འདི་གྲུབ་འབྲས་འདི་དྭངས་གསལ་ཨིན་ཟེརཝ་ད་ལུ་དེ་ནང་ལུ་མ་དངུལ་ལོག་ཅི་ཚུ་ཡང་འགྱོ་སྟེ་གི་སྦེ་གྲུབ་འབྲས་ཡང་བཏོན་སྲིད་ལགས། མ་དངུལ་ལེགས་ཤོམ་སྦེ་སྤྱོད་དེ་གི་སྦེ་གྲུབ་འབྲས་བཏོན་སྲིད། དེ་འདི་དྭངས་གསལ་གྱིས་མི་ཚུད་འོང་ཟེར་ང་ར་གི་ཏེ་དོགས་པ་འདི་སྦོམ་སྦེ་ར་ཡོད་ལགས། འདི་ལུ་ཏེ་ད་ཅི་བདག་སྐྱོང་ལུ་ཅིག་ད་དྭངས་གསལ་གྱི་ནང་ལུ་འཕྲོ་མཐུད་དེ་ཞུ་བ་རུང་ཚོགས་པ་ཁོ་ར་གིས་མི་མཁྱེན་མི་ཤེས་ཟེར་མེན་མས་པ་ལགས། ཤེས་ཟེར། དེ་འབདཝ་ད་ལུ་གཡུས་སྒོ་ནང་ལས་ཕར་མི་སེར་ཚུ་དང་གཅིག་ཁར་ལཱ་ཁག་བཏངམ་མས་ཟེར། ཨ་ནི་འབདཝ་ད་ལུ་ཡང་སྤྱི་ཚོགས་བཟུམ་སྦེ་ར་འགྲེལ་བཤད་དང་ལེན་ཟེར། རོགས་རྒེད་འོག་ནང་ལས་ཏེ་འགྲེལ་བཤད་ཅིག་ཏེ་རོགས་མི་སེར་ཚུ་ལུ་ཏེ་ཉིནམ་གཅིག་གཉིས་དེ་ཅིག་ནང་ལུ་ཏེ་འཛོམས་འདུ་ཅིག་བསྐོང་སྦེ་ཏེ་འགྲེལ་བཤད་ཅིག་ལྷག་བྱིན་པ་ཏེ་ང་གིས་འབད་བ་ཅིན་རྐྱེན་གནམ་མེད་ས་མེད་ཆ་ལ་སྦོམ་ཅིག་མ་མཐོང་ལགས། འདི་ ང་བཅས་ལོ་ལྟར་ཨ་རྟག་ར་ད་འཆར་ལོ་འདི་མཇུག་བསྡུཝ་ད་ལུ་ད་འཆར་ལོ་འདི་ནང་ལུ་ལཱ་གྲུབ་འབྲས་ག་ཅི་ཐོན་ཡི་ག་ག་ར་པོ་རོ་གེ་སི་རི་པོརཊ་ཟེར་ལགས། གྲུབ་འབྲས་སྙན་ཞུ་ཅིག་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ལགས། དེ་དང་པ་ར་གྲུབ་འབྲས་སྙན་ཞུ་འདི་ང་བཅས་རྫོང་ཁག་ལུ་ཕུལ། དེ་ལས་ཨ་ནི་གྲུབ་འབྲས་སྙན་ཞུ་འདི་སྤྱི་འོག་ར་ཐེབས་སྦེ་ང་བཅས་རྒེད་འོག་གི་ཚོགས་སྡེ་འདི་ནང་ལུ་ཡང་ཕུལ་དོ་ཟེར་ཞུ་ནི་ལགས། ད་འཆར་ལོ་འདི་ནང་ལུ་ལཱ་ལས་སྣ་འབད་བ་ཅིན་ཨ་ནེམ་ཅིག་འབད། མ་དངུལ་འབད་བ་ཅིན་ཨ་ནེམ་ཅིག་འདི་ད་ཨ་ནི་ནང་ལས་གྲུབ་འབྲས་ཨ་ནེམ་ཅིག་ཐོན་ཡི་ཟེར་མི་ཅིག་ང་བཅས་ཀྱིས་ད་རྒེད་འོག་ཚོགས་སྡེ་གི་ཚོགས་སྡེ་ལུ་ང་བཅས་ཀྱིས་གྲུབ་འབྲས་འདི་ཕུལ་དོ་ཟེར་ཞུ་ནི་ལགས། ད་སྤྱི་འོག་ནང་ལས་ཕར་སྤྱི་འོག་རེ་རེ་བཞིན་དུ་འགྱོ་སྟེ་གི་སྦེ་ང་བཅས་ཀྱིས་ད་ཚུན་ཚོད་ཀྱི་འདི་ད་གྲུབ་འབྲས་འདི་ད་ཕུལ་མ་ཚུགས་ཟེར་ཞུ་ནི་ལགས། ད་ཕུལ་མ་ཚུགས་མི་གི་གནད་དོན་འདི་ཡང་ད་སྤྱི་འོག་ནང་འབད་བ་ཅིན་ཁོང་ར་སྤྱི་འོག་གི་ཚོགས་པ་ཡོད་ནི་འདི་གིས་ལགས། ད་འཆར་གཞི་གི་ལས་སྣ་འདི་བརྩམས་ཏེ་འོངམ་ད་ལུ་ཡང་མར་སྤྱི་འོག་ནང་ལས་སྦེ་ཚོགས་པ་གི་སྤྱི་འོག་ཚོགས་ཞིནམ་ལས་ཏེ་ད་མར་ཚོགས་པ་གི་སྤྱི་འོག་ནང་ལས་སྦེ་འཆར་གཞི་གི་ལས་རིམ་འདི་འོང་ཞིནམ་ལས་ད་ང་བཅས་རྒེད་འོག་ཚོགས་སྡེ་ནང་བཙུགས། རྒེད་འོག་ཚོགས་སྡེ་གིས་འདི་ནང་ལུ་རྒྱབ་སྐྱོར་མཛད་དེ་གི་སྦེ་དེ་ལས་རྫོང་ཁག་ཚོགས་འདུ་ནང་བསྐྱལ་སྦེ་དེ་ལས་ཆ་འཇོག་དེ་སྦེ་གྲུབ་དོ་ཟེར་ཞུ་ནི། ལགས། དེ་ར་ཅོག་ར་འཐདཔ་སྦེ་གྲུབ་འབྲས་འདི་ཡང་ང་བཅས་རྒེད་འོག་གིས་སྦེ་ཚོགས་སྡེ་ནང་ལུ་གསལ་ཞུ་འབད། ཚོགས་སྡེ་གསལ་ཞུ་གི་གྲུབ་འབྲས་སྙན་ཞུ་འབད་མི་འདི་མར་སྤྱི་འོག་ནང་འབད་བ་ཅིན་རོགས་སྤྱི་འོག་རང་རང་སོ་སོ་གི་ཚོགས་པ་གིས་སྦེ་ད་མི་སེར་ཚུ་ལུ་གོ་བརྡ་སྤྲོད་པ་ལུ་ད་ཁྱད་ཅིག་མིན་འདུག་ཟེར་མནོ་སྟེ་གི་སྦེ་ད་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་ད་སྤྱི་འོག་སྤྱི་འོག་ནང་ལས་ཕར་འགྱོ་སྟེ་གི་སྦེ་གྲུབ་འབྲས་འདི་ད་དེ་སྦེ་གསལ་བསྒྲགས་འབད་མ་ཚུགས་ཟེར་ཞུ་ནི་ལགས། ད་ལས་ཕར་འདི་ད་ཚོགས་པ་གིས་ཞུ་དོ་བཟུམ་ཅིག་ར་ད་ང་བཅས་ཀྱིས་དུས་ཚོད་ཀྱི་ཐད་ད་ཁེ་ཕན་ལུ་བལྟ་སྟེ་གི་སྦེ་ད་སྤྱི་འོག་ནང་ལས་ཕར་འགྱོ་ཚོགས་པ་དང་གཅིག་ཁར་ལུ་ད་ཏེ་ད་སྤྱི་འོག་གི་མི་སེར་འདི་ཚུ་ག་ར་འཛོམས་འདུ་རྐྱབ་སྟེ་གི་སྦེ་ད་ང་བཅས་ཀྱི་འཆར་ལོ་འདི་ནང་ལུ་གྲུབ་འབྲས་ཨ་ནེམ་ཅིག་ཐོན་ཡི་ཟེར་མི་འདི་ང་བཅས་ཀྱིས་གསལ་བསྒྲགས་འབད་རུང་ད་འདི་ཡང་མ་བཏུབ་ཅིག་མིན་འདུག་ཟེར་ཞུ་ནི་ལགས། ད་སོ་ནམ་བྱ་གི་འགོ་དཔོན་ལུ་ཅིག་ལགས། ད་ཅི་རོགས་ནཱ་དྲི་བ་ཅིག་འདི་ནཱ་བུ་གིས་འདི་ཕྱག་ལཱ་ད་ལཱ་འདི་འབད་ད་ཟེར་སེམས་ཏམ་འབད་ད་འབད་དེ་གི་སྦེ་ལོག་སྟེ་གི་ཕོ་ལོ་ཨཔ་ཟེར་ཏེ་བརྟག་ཞིབ་གྲུབ་འབྲས་འདི་ཚུ་ག་དེ་སྦེ་འགྱོ་ག་ལཱ་གི་གནས་སྟངས་ག་དེ་སྦེ་སྟབས་མ་བདེཝ་ག་ཅི་འདུག་ག་དཀའ་ངལ་ག་དེ་སྦེ་ཐོན་དོ་ག་ཟེར་མི་འདི་ཏེ་མ་པ་ར་དྲི་སྟེ་གི་སྦེ་འགྱོ་ནི་མེདཔ་བཟུམ་སྦེ་གི་ང་གིས་འདི་དྲི་བ་དོགས་པ་དེ་སྦེ་གོ་ཡི་ཏེ། སེམས་འདི་ང་བཅས་ཁོང་ལུ་ཚར་གཅིག་བྱིན་ཞིནམ་ལས་ཚུར་ལགས། ཁོང་གིས་ནཱ་ང་བཅས་ལྟ་བ་འདི་འགྱོ་དོ་ལགས། ཏེ་ཁོང་གིས་མ་མཁྱེན་པ་ཅིན་ད་ལྟོ་ང་བཅས་ཀྱིས་ད་ལྟོ་ང་བཅས་ཝིན་ཊར་ཅི་ལི་ཟེར་ཨ་ནི་གནམ་དགུན་ནང་བརྟེན་ནི་གི་ཨེ་མ་གི་ལཱ་འདི་འགོ་བཙུགས་ཏེ་ལགས། ང་བཅས་མར་ད་ལྟོ་འབད་བ་ཅིན་ལགས། མར་ས་དུ་རུང་རི་ལབ་ས་མི་ཀུ་རི་བང་ཡུལ་གཡུས་སྒོ་གསུམ་ནང་འགོ་བཙུགས་ཏེ་པ་ལགས། ཨ་ནི་མ་ང་བཅས་ཨ་ནི་སྦེ་ལགས། སོན་ད་རིས་བྱིནམ་ཅིག་ལགས། ཨ་ནི་སོན་འདི་མར་ཁྱིམ་གུང་པ་རུ་ཁོང་རྒྱ་ཅིག་དང་ཅིག་ལགས། ཨ་ནི་སྦེ་ང་བཅས་ཀྱིས་ཁྱིམ་གང་རེ་རེ་ནང་འདི་འགྱོ་མི་ཚུགས་པས་ལགས། ང་བཅས་རེ་རེ་ག་ར་ལུ་བྱིན་བཞག་སྦེ་ཏེ་ཁོང་དང་གཅིག་ང་བཅས་ཀྱིས་ཨ་ནི་གུརུབ་ཅེཊ་ཅིག་བཟོ་སྟེ་ལགས། ཨ་ནི་ནང་ལུ་ལགས་ཁོང་ད་ཅི་དྲོ་པ་ཤི་སོང་པ་ཅིན་ད་རིས་དྲོ་པ་ང་ཨིན་ན་ཨ་ནི་སྦེ་ཐོན་ནུག་ཨ་ནི་སྦེ་ཐོན་ནུག་ཟེར་མི་འདི་ཁོང་གིས་ང་བཅས་ལུ་སྙན་ཞུ་བསྐྱལ་དགོཔ་ཨིན་ལགས། ཨ་ནི་དང་བསྟུན་ཏེ་སྦེ་ང་བཅས་ཀྱིས་འགྱོ་ཚུགས་པས་ལགས། དེ་མེན་པར་ཨ་ནི་སྦེ་ཅིག་ནང་བྱིན་ཏེ་ད་རིས་ནངས་པ་དུ་རུ་ཁོང་སོན་སྟབས་གཅིག་མ་བཏབ་པར་འགྱོ་ད་དགོ་པས་ལགས། ཨ་ནི་ཚུ་ཧེ་མ་དང་པ་སོན་བྱིན་ཏེ་སྟབས་གཅིག་མ་བཏབ་པར་འགྱོ་དགོ་སྨོ་ལགས། ཨ་ནི་སྟབས་ཅིག་དེ་ལས་སྐྱེ་ག་མ་སྐྱེ་ག་དེ་ལས་ཨ་ནི་ག་ར་ཨ་ནི་ག་ར་ནང་འདི་འབད་མི་ཚུགས་པས་ལགས། ང་བཅས་ཀྱིས་ཨིན་ཏེ་ར་འབད་རུང་ལགས་ཁོང་དང་གུརུབ་ཅེཊ་ནང་བཟོ་སྟེ་ང་བཅས་ཁོམ་ད་འདི་འགྱོ་ད་དོ་ལགས། ཨ་ནི་ཁོམ་ད་འགྱོ་ད་ཏེ་ཨ་ནི་ནང་ལུ་ཁོང་གིས་གནང་བ་བསྐྱལ་ནི་གི་ཨ་ནི་ཅིག་ཡོད་པས་ལགས། ང་བཅས་ཝེ་ཅེཊ་ནང་ལུ་གནང་བ་ནང་ཁོང་གིས་ཨ་ཕི་ནང་ལུ་བསྐྱལ་བཞག་རུང་ང་བཅས་ག་ཏེ་དཀའ་ངལ་ཐོན་ག་ཨ་ནཱ་འདི་འགྱོ་སྟེ་ད་དོ་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་ཅི་གི་ད་དྲི་བ་ནང་ལས་ང་རའི་ཁ་ཐུག་ལུ་ཁ་སྐོང་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ལོག་ཅིག་ཁ་ལས་རོགས་ནཱ་སོ་ནམ་བྱ་གི་འགོ་དཔོན་གྱིས་ཞུ་དོ་བཟུམ་སྦེ་ལྟོ་འབད་སྦེ་ཁ་ནང་བཙུགས་བྱིན་ནི་འདི་ཨ་ཙི་ཙི་ད་ག་ར་གིས་ཐུགས་བཞེད་གནང་དགོ་མནོཝ་མས་ལགས། ཨ་རྟག་ར་གཞུང་གཞུང་ཟེརཝ་ད་ལུ་ཏེ་ག་ཨིན་ན་གཞུང་འདི་ཏེ་ག་ར་གིས་མཁྱེན་དགོ་པས་ལགས། ཅིག་རོགས་ཁོ་རའི་ཁ་ཐུག་ལས་ཏེ་གློག་མེ་ར་བ་ནང་ཧེ་མ་གློག་མེ་ར་བ་ལས་ད་གློག་མེ་ར་བ་ཏེ་ཆ་ཤོག་གིས་སྦེ་ཏེ་ག་ར་ཏེ་མཐའ་བསྐོར་ཏེ་གི་སྦེ་དེ་སྦེ་འབད་དགོ་ཟེརཝ་ད་འདི་ཏེ་དུས་ཅི་ནི་མེན་པས་གནམ་མཐོང་ག་ཟེར་མི་ཅིག་འདི་ལགས། ད་ནི་ཐུགས་བཞེད་གནང་དགོཔ་འདུག་ཞུ་ནི་ལགས། ཨ་ནི་འབདཝ་ད་ད་འདི་ཚུ་གནམ་མེད་ས་མེད་ཅིག་མིན་འདུག་མཇུག་ར་ད་ཅི་ནཱ་དམངས་རྒྱབ་ལུ་ཕུལ་སྦེ་ཏེ་ང་ཁྲི་འཛིན་མདོར་བསྡུས་ཅིག་ཕུལ་གེ། ད་དམངས་རྒྱབ་ལུ་ད་ཅིག་རྒེད་འོག་ནང་ལུ་ཅིག་མདོར་བསྡུས་ཅིག་རོགས་ཞིང་ཆུ་གི་སྐོར་ལས་ཅིག་ཐོན་འབདཝ་ད་ལུ་ད་ནཱ་ད་ཅི་གི་ནང་ལུ་ཕར་ཞུ་བ་ཅིན་ཞིང་ཆུ་འཐུང་ཆུ་འདི་དཀའ་ངལ་མེདཔ་བཟུམ་སྦེ་ད་ཁོ་གི་ཁ་ཐུག་ལས་འབད་བ་ཅིན་དུམ་གྲ་ཅིག་དཀའ་ངལ་ཡོདཔ་བཟུམ་སྦེ་གི་ཨ་ནི་ཅིག་ལགས། ད་མ་པ་ང་བཅས་གདུང་སྨིན་རྒེད་འོག་གི་གནས་སྟངས་ནང་ལས་ཕར་ད་ལྟོ་ཆུ་མེད་ག་ཟེར་སླབ་པ་ཅིན་འདི་མ་དང་ཕུ་ལས་ར་ མི་བདེན་ཟེར་ཞུ་ནི་ལགས། ཏེ་དང་པ་ལུ་ང་བཅས་ཀྱི་འཐུང་ཆུ་མེད་ས་ལུ་འཐུང་ཆུ་ལགས། ང་བཅས་ཀྱིས་བཏོན་ཏེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་མི་སེར་ཚུ་གིས་ཡང་ཤེས་ཟེར་ཞུ་ནི་ལགས། དེ་ལས་ཞིང་ཆུ་སྦེ་ཡང་ང་བཅས་ཀྱིས་ཞིང་ཆུ་མེད་ས་ལུ་ཏེ་ཞིང་ཆུ་ཡང་ད་ལྟོ་ད་རེས་ནངས་པ་ཡང་ཏེ་བཏོན་པའི་སྒང་ར་ཡོད་ཟེར་ཞུ་ནི་ལགས། ཏེ་འདི་མ་པ་ཁོ་ར་གི་ཞུ་བ་ཕུལ་མི་འདི་མ་གཞི་ཡང་ཁོ་གིས་ཁོ་ར་ལཱ་འབད་མི་གི་ཁོ་གི་གནས་སྟངས་དང་འཁྲིལ་བྱུང་མས་པ་ལགས། ཏེ་རེ་ཅིག་སྐབས་ཁོ་ར་ཕྲང་སྟེ་ར་ཞུ་དགོ་ལགས། ཁོ་རེ་ཅིག་སྐབས་ཁོ་ར་ཡང་ན་ང་བཅས་ཀྱི་གཡུས་ཁ་ནང་གདུང་མི་ནང་ལུ་ཞུ། དེ་ལས་རེ་ཅིག་སྐབས་ཁོ་ར་ལཱ་འབད་ས་མར་ང་བཅས་ཨ་ནི་ཝ་ཊར་ཕོལ་ཅིག་ཡོད་ལགས། ཨ་ནི་གི་ལྟག་ལུ་སྦེ་ཞུ། དེ་ལས་ཁོ་གིས་ཕར་ཨ་ནཱ་ལུ་ཡང་ཅིན་ང་རང་གི་སེམས་ད་ལྟོ་ང་གིས་མནོ་དོ་བཟུམ་ཅིག་འབད་བ་ཅིན་མར་ལུ་ཞིང་ཆུ་མེདཔ་སྦེ་ཞུ་ཞུཝ་ཨིན་ན་ཡང་ཅིན་ང་བཅས་ནཱ་ལུ་མེདཔ་སྦེ་ཞུ་ཞུཝ་ཨིན་ན་འདི་ད་ང་གིས་ཨ་ནི་འདི་ལགས། ཨ་ནི་ཅིག་འདི་མ་ཤེས་ཟེར་ཞུ་ནི་ལགས། ལགས། ཏེ་ང་བཅས་ནཱ་ལུ་ཕར་འབད་བ་ཅིན་འདི་ག་ར་ང་བཅས་ང་ནཱ་གི་མི་སེར་འདི་ཚུ་གིས་ག་ར་གིས་ཤེས་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ་ལགས། ད་ཅི་རོགས་ད་ལྟོ་དམངས་མི་ཞུ་དོ་བཟུམ་སྦེ་ར་ལགས། ང་ག་ཏེ་སྡོད་ས་ངེའི་ས་ག་ཏེ་ས་མཐུན་རྐྱེན་ག་ར་ང་ལུ་དགོ་ཟེརཝ་ད་ཡང་དེ་ཐུགས་ཞིབ་གནང་དགོ་ཟེར་དེ་ཡང་ད་ང་རའི་ཁ་ཐུག་ལས་མ་པ་ད་རང་ཅག་གི་བསམ་ཤེས་སྦེ་ཞུ་དོ། ད་མཇུག་ར་ད་ཁྲི་འཛིན་ལུ་དུས་ཚོད་མ་ནོར་ཟེར་མ་པ་ར་མིན་འདུག་ལགས། ད་སྤྱིར་བཏང་ད་ད་ལྟོ་ནང་གི་རིང་ང་བཅས་གྲོས་བསྡུར་འབད་མི་ནང་ལས་ཏེ་ཁག་ཆེ་བ་ག་ཅི་ཞུ་ནི་ཅིག་ཨིན་ན་ད་དུས་ཚོད་དག་པ་ཅིག་འབད་གེ་ལགས། ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་གཞུང་དང་མི་སེར་གྱི་བར་ན་ག་དེ་དྲག་དྲག་དཀའ་ངལ་སེལ་ཚུགས་ཚུགས་ཅིག་ང་བཅས་ཀྱིས་རྩ་འགེངས་ཏེ་སྦེ་ར་ཕྱག་ཞུ་ཡི་ཟེར་ཞུ་ནི། ད་ལྟོ་ཚུན་ཚོད་ཀྱི་རིང་ལུ་དེ་སྦེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། ད་རེ་རེ་གཉིས་གཉིས་ང་བཅས་ཀྱིས་ད་ཟེརཝ་འདི་ད་ང་བཅས་ཀྱིས་གྲུབ་འབྲས་ཐོན་པ་འདི་ཟེརཝ་འདི་མངམ་ཐོན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ང་བཅས་ཁ་ཐུག་ལས་ད་མི་སེར་ལུ་ག་དེ་དྲག་དྲག་ཞབས་ཏོག་ཕུལ་ཚུགས་ཚུགས་ཅིག་ང་བཅས་ཀྱིས་རྩ་འགེངས་ཏེ་ར་ཕུལ། གཞུང་གིས་ང་བཅས་ལུ་བཀའ་གནང་མི་འདི་ཚུ་ཡང་ང་བཅས་ཀྱིས་ག་དེ་དྲག་དྲག་རྩ་འགེངས་ཏེ་སྦེ་ར་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ཁྲི་འཛིན་ཁ་ཐུག་ལས་མ་བཏུབ་བཏུབ་ར་མི་མང་ལུ་ཞུ་གནང་སྟེ་ཅིག་ང་བཅས་ག་ར་ཨིན་ཏེ་ར་འབད་རུང་ལགས། ད་ཕྱག་ཞུཝ་ད་ལུ་འཛོལ་བ་ལཱ་འབདཝ་ད་ལུ་འཛོལ་བ་ཐོན་འོང་ལགས། ད་ལྟོ་འཛོལ་བ་འདི་འཛོལཝ་སྦེ་ར་བཞག་ནི་ཨིན་ན་ཟེར་བ་ཅིན་དེ་གིས་ཡང་མི་བཏུབ་འོང་། ཏེ་ལེགས་ཅིག་འབད་དེ་གིས་སྦེ་ཏེ་ལྷག་པར་དུ་ད་ལས་ཕར་ཡང་ཏེ་ཕན་ཚུན་གཅིག་སྒྲིལ་གྱི་ཐོག་ལས་སྦེ་ལགས། ཏེ་གཅིག་དང་གཅིག་སྒྲིལ་གྱི་ཐོག་ལས་ཏེ་ག་ར་དང་པོ་གི་ཕྱག་ལཱ་གནང་སྟེ་གིས་སྦེ་ཏེ་གདུང་སྨིན་རྒེད་འོག་འདི་ད་ལས་ཕར་ཡང་ཡར་རྒྱས་གོང་འཕེལ་ཏེ་ལེགས་ཤོམ་སྦེ་ར་འགྱོ་བའི་གི་ང་བཅས་ཁ་ཐུག་ལས་ཏེ་རེ་བ་དང་སྨོན་ལམ་ཨིན། ཏེ་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ། ནཱ་ཚོགས་པ་དང་ནཱ་མི་སེར་དག་པ་ཅིག་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་ཡང་ཏེ་ང་རའི་ཁ་ཐུག་ལས་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ།